ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་གླིང་གི་དམག་འདི་ད་ཐེངས་མ་ཅིག་ལོག་སྟེ་གི་སྦེ་ད་རང་རང་སོ་སོ་གི་རྫོང་འདི་ཚུ་བཟུང་སྦེ་སྡོད་དགོ་པའི་གི་ཏེ་ལོ་རྒྱུས་འདི་ཚུ་ཏེ་སླབ་སྦེ་ཏེ་འདི་གྲོས་ཐག་བཅད་དེ་གི་སྦེ་ཏེ་ལོག་བྱོན་ནི་ག་ཞལ་འཆམ་ད་ལུ་ད་དེ་ལས་འདི་རྫོང་བཟུམ་ད་ལུ་རྫོང་བཟུམ་པའི་གི་བཟུམ་ཐངས་དེ་ལས་ང་བཅས་འབད་བ་ཅིན་ས་གོ་ཁག་ཆེ་ཏོག་ཏོ་འདི་ཚུ་ག་དེ་སྦེ་བཟུང་ནི་ཨིན་ན་གི་ལོ་རྒྱུས་ཏེ་དམག་གི་བཀོད་ཁྱབ་བཟུམ་ཅིག་ཏེ་ད་དཔའ་བོ་རྒྱ་ཚ་ཞལ་དཀར་གྱིས་མ་བཏང་པའི་གི་ཤུལ་མ་ལུ་དེ་ལས་ཏེ་དར་འཕེན་དུག་གི་སྡོང་པོ་ཟེར་མི་འདི་གིས་དེ་ལས་ཏེ་གླིང་གི་བློན་ཆེན་འདན་མ་བྱང་ཁྲ་གིས་ཞུ་ཡི་གི་ཏེ་ངོ་ནང་ལུ་ཁོ་གིས་དེ་སྦེ་གསུངས་ཡི་ཟེར་ཏེ་ཁ་ཙ་དེ་ལུ་བཞག་ཡི་སྨོ་ལགས། ད་ཁོ་གིས་གླུ་ཅིག་དེ་སྦེ་བཏངམ་ཨིན་པས་ལགས། སྐྱབས་རྒྱལ་བ་རྒྱ་མཚོའི་ཞབས་ལ་འདུད། རྗེ་དཀོན་མཆོག་གསུམ་ལ་གསོལ་བ་འདེབས་ཟེར། བྱིན་རླབས་དངོས་གྲུབ་མ་བྱུང་ཅིག་ཟེར་ཨིན་མས་ལགས། འགྲན་མེད་ཡེ་ཤེས་སྤྱན་གྱིས་གཟིགས་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་གླིང་སྲིབ་རྨ་ཆུ་ཟེར་མི་འདི་གི་ཟུར་ཁ་ཨིན་ཟེར། རི་ནག་ཆུ་མིག་མར་གཤམ་ཟེར་མི་འདི་ཨིན་ཟེར། ད་ཁྲིམས་སྐོར་མཐོ་བ་ཀུན་མིན་ཟེར་མི་འདི་ནང་ཨིན་ཟེར། ལྷ་ཚངས་པ་དཀར་པོའི་གི་བླ་གུར་ཨིན་ཟེར་མི་གུར་འདི་ལགས། གཉན་ཟུར་ཕུད་ལྔ་པའི་ཕོ་བྲང་ནས་ཏེ་ཀླུ་གཟི་བྱིན་གཙུག་ན་རིན་ཆེན་འཁོར་གྱི་རྟེན་ཨིན་ཟེར་མི་གུར་འདི། གེ་སར་རྒྱལ་པོའི་གི་ལས་གུར་ཨིན་ཟེར་གུར་འདི་གི་བཤད་པ་རྐྱབ་ཨིན་པས་ལགས། གུར་འདི་གི་ནང་ན་ལུ་ཞུ་མི་དགོ་ཟེར་མས། གུར་འདི་ཕྱི་ཁ་ལས་མཇལཝ་ཙམ་ཅིག་གིས་ར་བཏུབ་ཟེར། ཏེ་གུར་འདི་གི་ཁྱད་ཆོས་བརྗོད་མས་ལགས། གུར་འདི་གི་ཕྱི་ཁ་ལུ་ཆོན་ཐབ་མི་དགོ་ཟེར་མས། རྒྱ་ཚ་སྣ་ལྔའི་དྲ་བ་ཅན་སྦེ་ཡོད་ཟེར། ཕྱི་གི་ཐབ་མི་དགོ་ཟེར་མས། རྒྱ་དང་ཡུལ་གྱི་གཞུ་སྤུབ་དོ་བཟུམ་སྦེ་ཡོད་ཟེར་མས། ནང་ན་ཀཝ་མི་དགོ་ཟེར་མས། གུར་གྱི་མེ་ཏོག་པདྨ་གི་སོ་ཤིང་ཅན་སྦེ་ཡོད་ཟེར། གུར་གྱི་ནང་ན་ལུ་ལྕི་བ་ཡོད་ནི་མས། ཏེ་གུར་གྱི་རྩེ་འདི་མཐོང་པ་ཅིན་སྡིག་པ་དགཔ་ཨིན་ཟེར་སླབ་མས་ལགས། གུར་གྱི་གསེར་ཏོག་ཡོད་དོ་མས། གསེར་ཕྲུག་ཏུ་མཐོང་པ་ཅིན་སངས་རྒྱསཔ་ཨིན་ཟེར། འཛམ་བུ་གླིང་གི་ནང་རྟེན་ཨིན་ཟེར། ད་ཨ་ནི་སྦེ་གུར་གྱི་བཤད་པ་འདི་རྐྱབ་ཨིན་པས་ལགས། ད་ད་རེས་གུར་འདི་ནང་བཞུགས་མི་གི་ཏེ་ཁྲི་དཔོན་འདི་དེ་ལས་དཔོན་སྦོམ་མི་ཆེན་ཞལ་དཀར་ལྷ་ཡི་སྲས་འདི་བཞུགས་ཡོད་ཟེར་མས། གཡས་ཀྱི་ཁ་ཐུག་ལུ་གསེར་པའི་གི་ཉི་མ་རང་ཤར་གསེར་འབུམ་ཉི་འབུམ་བཞུགས་ཡོད་ཟེར་མས་ལགས། དེ་ལས་འདི་དཔག་སེང་ཟེར་སྲས་ཆུང་ཀུ་ཅིག་འདུག་སྨོ་ལགས། ཨ་ནི་གསེར་གྱི་མེ་ཏོག་བཟུམ་སྦེ་འཁྲུངས་ཏེ་བཞུགས་ཡོད་ཟེར་མས། གཡོན་གྱི་ཁ་ཐུག་ལུ་མུན་པའི་ནང་དུ་ནང་གི་ཟླཝ་ཤརཝ་ཡོད་དེ་ཤར། དེ་ལས་དམུ་ལྗང་རིན་ཆེན་དར་ལུ་ཟེར་མི་འདི་བཞུགས་ཡོད་ཟེར་སླབ་མས་ལགས། དེ་ལས་འདི་ད་ང་བཅས་བཟུམ་ཅིག་ཕམ་དང་ཨ་ཁུ་ཨ་ཞང་གངས་རི་གི་བཟུམ་ལུ་དེ་ལས་དཔའ་བརྟུལ་སེང་གེ་གི་རྩལ་དང་འགྲན་ཟླ་འབད་ཚུགས་མི་གི་དཔའ་བརྟུལ་ངོ་མའི་གི་དཔའ་བརྟུལ་འདི་ཚུ་གིས་བཟུང་ཡོད་ཟེར་སླབ་པའི་ལོ་རྒྱུས་མས་ལགས། ལྷ་དམག་དགྲ་འདུལ་དཀར་པོ་ལས་ད་དེ་ལས་ད་ད་རེས་ཨ་ནི་གི་ལྷ་ཡི་དམག་གི་ཨ་ནི་གི་སྡེ་ཚན་ཅིག་ཆ་ཁྱབ་ཟེར་སླབ་མས་ལགས། སྤྱན་གྱིས་མ་ཡེངས་པར་ཕར་ཚུར་ལུ་གཟིགས་ད་ཟེར་མས། སེམས་ཀྱིས་མ་ཡེངས་པར་བརྟག་ཞིབ་དཔྱད་ད་ཟེར་ལོ་རྒྱུས་མས་ལགས། དེ་ལས་གཉེན་འདི་ནང་ལུ་ཉན་ད་ཟེར་སླབ་མས། འཇིག་རྟེན་གྱི་དཔྱེ་གཏམ་ལུ་དེ་སྦེ་སླབ་ནི་འདུག་ཟེར་སླབ་མས། གནམ་སྔོ་སངས་གནམ་སྟོང་པའི་གི་སྦུག་ལས་གནམ་ཧོནམ་གི་སྦུག་ལས་དེ་ལས་ཏེ་རྐངམ་འདི་ཚུ་དེ་ལས་ཏེ་བསྟུན་གྲོས་རྐྱབ་ཞིནམ་ལས་དེ་ལས་ཏེ་ཀེའུ་སི་རླུང་དང་བ་མོ་འདི་ཚུ་བཏང་ཞིནམ་ལས་ས་གཞི་གི་སྟེང་ལུ་ཡོད་མི་གི་ལོ་ཐོག་འདི་ཚུ་བཅོམ་ནི་གི་མནོ་བསམ་བཏང་སྟེ་གི་སྦེ་ཏེ་སད་དེ་བབས་ཨིན་མས་ཟེར་མས། དེ་འབདཝ་ད་ལུ་འབྱུང་བ་གི་དྲོད་འདི་ཚུ་གིས་སྦེ་བ་མོ་འདི་ཚུ་རང་དབང་མེད་པར་ཞུ་ཡར་སོ་ཡི་ཟེར་མས། དེ་བཟུམ་སྦེ་དེ་སྦེ་འབདཝ་ད་ལུ་བ་མོ་དང་སད་བཏང་མི་གི་གནམ་སྟོང་མི་གི་སྦུག་གི་རྐངམ་འདི་ཚུ་ཡི་མུག་སྐྱེས་ཏེ་གི་སྦེ་བློ་ཕམ་སྟེ་གི་སྦེ་སྡོདཔ་ཨིན་པས་ཟེར་འཇིག་རྟེན་གྱི་དཔྱེ་གཏམ་ལུ་ཨ་ནི་ཡོད་ཟེར་མས། དེ་ར་དེ་བཟུམ་སྦེ་རི་རབ་ཀྱི་ཏེ་ཁོངས་ནང་ལས་ལྷ་མ་ཡིན་འདི་ཚུ་གིས་བསྟུན་གྲོས་རྐྱབ་སྟེ་གི་སྦེ་ནག་པོ་བདུད་ཀྱི་དཔུང་དམག་འདི་ཚུ་བཏང་སྟེ་གི་སྦེ་ལྷ་ཡི་དཔུང་ལྷ་ཡི་སྡེ་ཚན་འདི་ཚུ་བཤིག་བཏང་ནི་ཟེར་གྱི་བདས་བཏང་ནི་ཟེར་མནོ་བསམ་བཏང་སྟེ་གི་སྦེ་དམག་བཏང་ནུག་ཟེར་མས། དེ་འབདཝ་ད་ལུ་ལྷ་ཡི་དབང་པོ་བརྒྱ་བྱིན་བརྒྱ་བྱིན་གྱི་སྟོབས་ཀྱིས་སྦེ་ལྷ་མ་ཡིན་ཕམ་བཏང་མི་གི་སྐབས་སུ་ལུ་དེ་ལས་ཏེ་ལྷ་མ་ཡིན་གྱི་རྒྱལཔོ་ཐང་བཟང་ཟེར་མི་འདི་ཚུ་ཡི་མུག་སྟེ་གི་སྦེ་བློ་འགྱོད་སྐྱེས་ཏེ་གི་སྦེ་ཨ་ནི་སྦེ་མྱ་ངན་གྱི་ཁང་པ་ནང་ལུ་བཙུགས་བཞག་ཡི་ཟེར་ཨིན་པས་ལགས། དེ་བཟུམ་སྦེ་བར་སྣང་སྟོང་མི་གི་སྦུག་ལས་ལྷ་སྲིན་སྡེ་བརྒྱད་འདི་ཚུ་བསྟུན་གྲོས་འབད་ཞིནམ་ལས་གནམ་ལྕགས་དང་སེརཝ་གི་དཔུང་འདི་ཚུ་བཏང་སྟེ་གི་སྦེ་ས་གཞི་གི་སྟེང་དུ་ཡོད་པའི་གི་མཛེས་པའི་མེ་ཏོག་འདི་ཚུ་བཅོམ་བཏང་ནི་ཨིན། ནི་སྦེ་ཐོག་དང་སེརཝ་འདི་ཚུ་ཕབ་ཨིན་པས་ཟེར་མས། དེ་འབདཝ་ད་ལུ་སྔགས་པ་མཐུ་དང་ནུས་པ་ཡོད་མི་འདི་ཚུ་གིས་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་རླུང་འབྱུང་བ་རླུང་ལུ་སྤྲུལ་ཏེ་གི་སྦེ་དེ་ལས་ཏེ་སྤྲིན་འདི་ཚུ་ནམ་མཁའ་གི་ཕར་གཏོར་བཏང་སྟེ་གི་སྦེ་ཏེ་ས་ཁ་ལུ་གནོདཔ་བཀལ་མ་བཏུབ་ཚུགསཔ་ལུ་ལྷ་སྲིན་སྡེ་བརྒྱད་འདི་ཚུ་ཡི་མུག་སྟེ་གི་སྦེ་དེ་ལས་མྱ་ངན་གྱི་ནང་ང་ལུ་བཞག་ཡོད་ཟེར། དཔེ་ཨ་ནི་བཟུམ་སྦེ་ཨ་ཆེན་ཐང་ས་གྲུ་བཞི་ཟེར་ཧོར་གྱི་རྒྱལ་ཁབ་ནང་ལས་ཡ་ཟི་ཟེར་ཏེ་རྒྱལཔོ་ཡ་དཔོན་ཧོར་གྱི་ཨ་ནི་འདི་ཚུ་དཔོན་དང་བློན་པོ་འདི་ཚུ་བསྟུན་གྲོས་རྐྱབ་སྟེ་གི་སྦེ་དམག་12000་གླིང་ལུ་བཏང་སྟེ་གི་སྦེ་ཤར་གླིང་དཀར་སྟོད་འདི་དབང་དུ་བསྡུས། ཤར་གླིང་དཀར་སྟོད་འདི་ཁོང་གི་འོག་ལུ་བཙུགས་ནི་གི་མནོ་བསམ་བཏང་སྟེ་གི་སྦེ་འོང་ས་ཅིག་རུང་ར་དཔའ་བརྟུལ་གླིང་གི་དཔའ་བརྟུལ་གྱི་སྟོབས་ཀྱིས་སྦེ་ཧོར་གྱི་དེ་ལས་ཏེ་དམག་འདི་ཚུ་བཅོམ། ཏེ་ཨ་ནི་སྦེ་བཏང་ཡི་ཟེར་སླབ་མས། ད་ཨ་ནི་འདི་གཏམ་འདི་ག་དེ་སྦེ་འདུག་ཟེར། ང་བཅས་ཀྱིས་ཨ་ནི་སྦེ་བཏང་ཡི་མེན་ན་ཟེར་སླབ་ལོ། འདི་བདེན་མི་གི་གཏམ་ཅིག་ཨིན་མས་མེན་ན་ཟེར། དེ་ནང་ཡོད་མི་གི་འདི་ཚུ་ཐུགས་བཞེད་གནང་ད་ཟེར་སླབ་པའི་ལོ་རྒྱུས་མས། མནོ་བསམ་བཏང་ཤིག་ཟེར་སླབ་པའི་ལོ་རྒྱུས་མས་ལགས། ད་ད་རིས་ཀྱི་དོན་ཚན་ཁར་ལྷོདཔ་ད་ལུ་ཟེར་སླབ་མས། དུས་ད་རིས་ཀྱི་ཉིནམ་འདི་ལུ་ལྷོདཔ་ད་ལུ་ཟེར་སླབ་མས། ཧོར་གྱི་དམག་མང་ར་མང་འབུམ་འབུམ་སྦེ་12000་ཚུན་ཚོད་ཡོད་མི་འདི་དེ་ལས་ཏེ་མང་མི་གི་འདི་ཏེ་ཉུང་གི་དེ་ལས་ཏེ་གནས་འདི་ཟེར་མ་ཚུགས་པར་ཏེ་དེ་སྦེ་འོང་ས་ཅིག་རུང་ར་ཟེར་སླབ་མས་ལགས། འོང་ས་ཅིག་རུང་ར་ཧོར་གྱི་དམག་འབུམ་འབུམ་སྦེ་དེ་ལས་ཏེ་གླིང་ལུ་འོང་། དེ་ལས་ཏེ་གླིང་གི་དམག་འདི་ཉུང་ས་ཅིག་རུང་ར་ང་བཅས་གླིང་གི་དཔའ་བརྟུལ་འདི་ཚུ་དང་དམག་འདི་ཚུ་གི་ཁ་ཐུག་ལུ་སྦེ་ཧོར་གྱི་དམག་འདི་ཚུ་བསད་བསདཔ་གི་ཏེ་འདྲེ་འདྲོག་གི་ཏེ་ཆུ་འདི་དེ་ལས་ཏེ་ཁྲག་ལུ་འགྱུར་ཏེ་གི་སྦེ་ད་ཨ་ནི་སྦེ་བཞག་ཡི་མ་ནི་ཨང་ཟེར་སླབ་མས་ལགས། ད་ཏེ་ཨིན་ས་ཅིག་རུང་ར་ཁོང་མང་ར་མང་ནི་འདི་གིས་ད་ཏེ་ཉིནམ་ད་རིས་ལས་འགོ་བཙུགསཔ་ད་ལུ་ཏེ་ད་ང་བཅས་ར་གནམ་དགུན་གྱི་དུས་ཚོད་ནང་ལྷོད་ནི་འདི་གིས་དེ་ལས་ཏེ་ཆུ་འདི་ཚུ་དང་ས་གཞི་འདི་ཚུ་ག་ར་ཁྱེགས་ཆགས། དེ་ལས་ཏེ་རི་དང་ནགས་ཚལ་འདི་ཚུ་ག་ར་དེ་ལས་ཏེ་ཁཝ་རྐྱབ་སྟེ་གི་སྦེ་ད་ཨ་ནི་སྦེ་ཡོད་ནི་འདི་གིས་ད་གླིང་གི་ང་བཅས་དམག་འདི་ཚུ་ད་དེ་ནང་མ་སྡོད་པར་སྦེ་ཏེ་རང་རང་སོ་སོ་གི་ས་གོ་ནང་ལུ་ལོག་འགྱོ་བྱོན་པ་ཅིན་དེ་ལས་ཏེ་དེ་དྲག་ནི་ཨིན་པས་ཟེར། ད་ང་བཅས་ཀྱི་གླིང་གི་ནང་གི་ས་གོ་ནང་གི་བཤད་པ་ཙམ་མེན། གླིང་གི་དེ་ལས་ཏེ་ཕམ་སྤུན་ཆ་འདི་ཚུ་ལུ་རིའི་རྒྱལ་པོ་རི་རབ་བཟུམ་འདི་ལུ་དེ་ལས་ཏེ་ཕོ་མ་དེ་ལས་ཏེ་གཡུ་ཡི་མཚོ་ལུ་དར་ཆགས། ང་བཅས་བཟུམ་ཅིག་འབད་བ་ཅིན་ཏེ་གཡུ་གི་མཚོ་ལུ་དར་གྱི་རི་མོ་ཆགས་ཆགསཔ་བཟུམ་སྦེ་ད་ཨ་ནི་བཟུམ་སྦེ་ག་ར་གི་ཕམ་སྤུན་ཆ་དེ་ལས་ཕ་ཡི་རྒྱུད་པ་མ་ཡི་རྒྱུད་པ་ག་ར་གི་ཞལ་མཐུན་སྦེ་གླུ་གཅིག་གི་ཐོག་ལུ་སྦེ་དེ་ལས་ག་ར་ལོག་རྫོང་ནང་དེ་ལས་ལོག་བྱོན་དགོ་མི་འདི་ལོ་རྒྱུས་འདི་ཨིན་པས། ད་དེ་འབད་ནི་འདི་གིས་ནངས་པ་གི་ཉིནམ་གནམ་སྐྱ་རེངས་ཤརཝ་ཟེར་དྲོ་པ་ཤར་དཀར་པོ་གི་དུས་ཚོད་ནང་ལས་ད་དེ་དམག་གི་དུང་མདའ་མཚོན་འདི་ཚུ་བཏང་འོང་ཟེར་མས་ལགས། ད་ཨ་ནི་གི་དུང་གི་རྒྱང་གྲགས་ཀྱི་སྐད་འདི་ཐོས་པའི་གི་སྐབས་སུ་ལུ་དེ་ལས་རང་རང་སོ་སོ་གི་ག་ར་གི་གོངམ་ཨིན་ཟེར་ཡར་འོགམ་ཨིན་ཟེར་མ་མེད་པར་སྦེ་ཕུད་རྡོག་ཅིག་ར་ལྷག་འགྱོ་མེད་པར་རང་རང་སོ་སོ་གི་བཟའ་ནི་འཐུང་ནི་འདི་ཚུ་ཀྲིག་ཀྲི་སྦེ་ལག་པར་ལྷོདཔ་སྦེ་འབད་དགོ་ཟེར། ཀྲིག་ཀྲི་སྦེ་ཟ་ཟ་སྦེ་འབད་དགོ་ཟེར། ད་དེ་ལས་ཏེ་ཁ་རྔ་བཏང་འོང་ཟེར། ཏེ་ཁ་རྔ་འདི་བཏང་མི་གི་དུས་ཚོད་ནང་ལས་དེ་ལས་ཏེ་ཐེངས་མ་བཅུ་པོ་ར་གུར་འདི་ཚུ་དུས་གཅིག་ལུ་ར་སྟབས་གཅིག་སྦེ་འདུག་དགོ་ཟེར། དེ་ལས་ཏེ་དེ་གི་ཤུལ་བདའ་སྟེ་གི་སྦེ་རྟ་གི་ཁལ་འདི་ཚུ་ག་ར་ཀྲིག་ཀྲི་སྦེ་བཀལ་ཏེ་གི་སྦེ་ཏེ་གྲ་སྒྲིག་སྦེ་སྡོད་དགོ་ཟེར། ད་དེ་ལས་ཏེ་དུང་དཀར་ད་ཨ་ནི་དུང་དཀར་སྐོར་བུ་ཟེར་ཏེ་ཕུ་ནི་ཡོད་དོ། ཨ་ནི་ཕུ་བའི་གི་སྐབས་ལུ་དེ་ལས་དམག་འདི་ཚུ་དེ་ལས་རུ་གསུམ་སྦེ་བགོ་ཞིནམ་ལས་དེ་ལས་ཨ་ནི་སྦེ་དེ་ལས་འགྱོ་ནི་ཨིན། དམག་འདི་ཚུ་ཤར་ཤར་ཐང་འགྱོ་ནི་ཨིན་ཟེར། ད་དང་པ་ར་དམག་འགྱོ་བའི་འགྱོ་ཐངས་འདི་ལུ་དང་པ་ར་རུ་གཡས་ཀྱི་ཁ་ཐུག་གི་འདི་དེ་ལས་འོམ་བུ་གླིང་འོམ་བུ་ཟེར་འདུག་པ། ཨ་ནི་གི་དམག་དངུལ་ཕྲུག་དངུལ་གྱི་དར་ཡོད་མི་འདི་ཚུ་སོང་ཟེར། དེ་ལས་དེ་གི་ཤུལ་བདའ་སྟེ་གི་སྦེ་དེ་ལས་རྟའུ་མི་ཚོགས་ཟེར་ཨ་ནི་གི་གཡས་ཀྱི་རྒྱབ་ཁ་ལས་ཕར་འགྱོ་ནི་ཨིན་ཟེར། ད་གཡོན་གྱི་ཁ་ཐུག་ལུ་དམག་སེར་པོའི་གི་ཁྲུ་སེར་བཙུགས་མི་འདི་ཚུ་འགྱོ་ནི་ཨིན་ཟེར། དེ་གི་བསྟུན་བདའ་སྟེ་གི་སྦེ་འབད་ཞིནམ་དགའ་བདེ་གི་དམག་དགའ་འབྲུ་གི་དམག་དེ་ལས་ལྕང་ལོ་གི་དམག་ཨ་ནི་གཡོན་གྱི་ཁ་ཐུག་ལུ་ཕར་འགྱོ་ནི་ཨིན་ཟེར། དེ་ལས་ཏེ་དེ་གི་བསྟུན་ཞིནམ་བདའ་སྟེ་གི་སྦེ་གླིང་སྨུག་ལྕང་གི་དམག་འདི་ཚུ་དུང་ཁྲུ་ཅན་འདི་ཚུ་སོང་ཟེར། ད་དེ་ལས་དེ་གི་ཤུལ་བདའ་སྟེ་གི་སྦེ་འདན་མ་ཉི་སྲིབ་ཟེར། དེ་ལས་ཨ་ནི་རུ་ཐུབ་སྟེ་སྦེ་སོང་ཟེར། ཏེ་དམག་འདི་ཚུ་རང་རང་སོ་སོ་གི་དེ་ལས་ཏེ་རྟགས་མཚན་རྟགས་རྒྱན་རང་རང་སོ་སོ་གི་དར་རང་རང་སོ་སོ་གི་དར་ཕྱུ་འདི་ཚུ་ངོ་མ་འཛོལ་བར་སྒྲིག་ལམ་གྱི་ཐོག་ལུ་ཐོབ་ཐང་དང་བཅས་པ་སྦེ་རུ་བཤགས་ཏེ་གི་སྦེ་འགྱོ་དགོ། དེ་ལས་ཏེ་དེ་གི་ཤུལ་བདའ་སྟེ་གི་སྦེ་ད་དེ་ལས་ཏེ་དམག་གི་སྦུག་ལུ་ཁྲི་དཔོན་ཞལ་དཀར་གོང་ལུ་བཞུགས་ཟེར་མས། དེ་ལས་ཏེ་དེ་གི་གཡས་དང་གཡོན་ལུ་སྲས་སྣང་ངུ་གཉིས་ཆུང་ཀུ་གཉིས་འདི་འདུག་པ་སྨོ་ལགས། མུ་ལྕང་རིན་ཆེན་དར་ལུ་ཟེར་མི་འདི་དང་དོ་རུང་སྲས་ཅིག་འདུག་པ། ཨ་ནི་གཉིས་དེ་ལས་ཏེ་གཅིག་གཡས་ལས་སྦེ་གཅིག་གཡོན་ལས་སྦེ་རྒྱ་ཚ་གི་གཡས་དང་གཡོན་ལས་སྦེ་བྱོན་ནི་ཨིན་ཟེར། ད་དེ་གི་མཐའ་བསྐོར་ཏེ་གི་སྦེ་དེ་ལས་ཏེ་ཨ་ཁུ་དང་ཨ་ཞང་ཏེ་ཨ་ནི་འདི་ཚུ་རྒས་ཤོས་འདི་ཚུ་མཐའ་བསྐོར་ཏེ་གི་སྦེ་བྱོན་ནི་ཨིན་ཟེར། ད་དེ་གི་འདི་ཚུ་གི་ཕྱག་ཞུ་མི་བཟུམ་འདི་ཚུ་བཟུམ་སྦེ་གི་དམག་རྟ་ཁར་ཞོན་མི་གི་དམག་རྟ་དམག་1000་དཔུང་རྒྱབ་སྒྲིལ་ཏེ་གི་སྦེ་ཁོ་གི་ཤུལ་བདའ་སྟེ་གི་སྦེ་བྱོན་ནི་ཨིན་ཟེར། ད་དེ་ལས་ད་ང་བཅས་གླིང་གི་དཔའ་བརྟུལ་དང་དཔོན་འདི་ཚུ་གི་གྲལ་ཁ་ལས་ད་གསེར་པའི་ཉི་འབུམ་འདི་གིས་གཅིག། དར་འཕེན་དུག་གི་སྡོང་པོ་ང་ར་གིས་གཉིས་སོང་མས། དེ་ལས་ཏེ་མདའ་ལུ་རང་དབང་ཐོབ་མི་གི་གླིང་ཆེན་འདན་མ་བྱང་ཁྲ་གིས་བཞི། དེ་ལས་ཏེ་མགྱོགས་དང་སྟོབས་ཤུགས་ནུས་པ་ལུ་དེ་ལས་རྩལ་འགྲན་མ་ཚུགས་མི་གི་དགའ་ལྡན་ཆོས་སྐྱོང་བེར་ནག་གིས་ལྔ། དེ་ལས་གླིང་སྟག་རོང་དཔོན་ཨ་ཁུ་ཁྲོ་ཐུང་གི་བུ་འདི་མས། ཉ་ཚ་ཨ་བརྟན་ཟེར་མི་འདི་གིས་དྲུག། དེ་ལས་ཡར་ཚ་སྐྱེས་མཆོག་ཐར་པ་ཟེར་མི་འདི་གིས་བདུན། མི་ཆེན་དགེ་བའི་ལྷུན་གྲུབ་ཟེར་མི་འདི་གིས་བརྒྱད། གདུང་རྩེ་སྣང་ངུ་ཨ་དཔལ་ཟེར་མི་འདི་གིས་དགུ། ལྕང་ལོའི་ཁྱེའུ་འབྲུག་རྒྱལ་ཟེར་མི་འདི་གིས་10། དེ་ལས་15འི་སྤར་ས་ཟླ་བ་ཟེར་ང་བཅས་ཨ་ནི་མི་11འདི་ཕྲང་སྟེ་གི་སྦེ་གླིང་ལུ་མི་འགྱོ་ཟེར་ནཱ་པ། ང་བཅས་ཨ་ནི་དཔའ་བརྟུལ་11འདི་ཧོར་གྱི་སྒར་འདི་ཚར་གཅིག་ང་བཅས་བཟུམ་ཅིག་འབད་བ་ཅིན་དགྲ་ཤ་བསྐོར་དོ་བཟུམ་སྦེ་སྒར་འདི་བསྐོར་རྐྱབ་སྟེ་གི་སྦེ་འགྱོ་ཞིནམ་ལས་དེ་ལས་ཏེ་གླིང་ལོག་སྟེ་གི་སྦེ་གླིང་ལུ་འགྱོ་ནི་ཨིན་ཟེར། ད་ཨ་ནཱ་ལས་ཁོང་གིས་ཚུར་ག་ཅི་འབད་འོང་ག་བལྟ་ནི་ཨིན་ཟེར། ཏེ་ཁོང་གིས་ཚུར་ལུ་དེ་འོང་པ་ཅིན་དེ་གི་ལན་འདི་རྐྱབ་ནི་ཨིན་ཟེར། ཏེ་ཁོ་གིས་ཚུར་ད་ག་ནི་མ་འབད་བ་ཅིན་དེ་ཚེ་ཉིནམ་ང་བཅས་ཀྱིས་ཁོང་ལུ་དམག་མི་རྐྱབ། གླིང་གི་སྒར་འདི་ཚར་གཅིག་བསྐོར་ཧོར་གྱི་སྒར་འདི་ཚར་གཅིག་བསྐོར་རྐྱབ་སྦེ་འབད་ཞིནམ་ཏེ་ང་བཅས་གླིང་དཀར་སྟོད་ལུ་འགྱོ་ནི་ཨིན་ཟེར། ད་ཨ་ནི་སྦེ་ད་དེ་ལས་ཏེ་ས་མཚམས་འདི་ཚུ་ག་དེ་སྦེ་སྲུང་ནི་ཨིན་ན། དེ་ལས་ག་དེ་སྦེ་སྡོད་ནི་ཨིན་ན། རྫོང་འདི་ཚུ་ག་དེ་སྦེ་བཟུང་ནི་ཨིན་ན། ད་ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་ཨིན་པས་ལགས། ད་ཏེ་གཡས་ཉི་ཐང་རྫོང་རིང་མོ་ཟེར་མི་ཅིག་ཡོད་དོ་མས། གླིང་གི་གཡས་ཀྱི་ཁ་ཐུག་ལུ། ཨ་ནི་ནང་ལུ་དཔོན་རིན་ཆེན་སྨུར་ལྕང་རིན་ཆེན་དར་ལུ་ཟེར་ཏེ་སྲས་ཁོང་སྲས་ཆུང་ཀུ་གཉིས་འདུག་པ་སྨོ་ལགས། ད་ཨ་ནི་གི་ནང་ན་ལས་ཏེ་དེ་ནང་གི་རྫོང་འདི་གི་བཟུང་མི་གི་དཔོན་འདི་དེ་ནང་ནི་དཔོན་ཆུང་སྲས་ཆུང་ཀུ་སྨུར་ལྕང་རིན་ཆེན་དར་ལུ་ཁྱོད་ཨ་ནི་རྫོང་འདི་གི་དཔོན་སྦེ་རྫོང་ཁག་འདི་གི་དཔོན་སྦེ་དེ་ལས་ཁྱོད་བཞུགས་ཟེར། ད་འདི་གི་ནང་ལུ་དེ་ལས་ཏེ་སྲས་འདི་གི་ཤུལ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་བསྟུན་གྲོས་རྐྱབ་ས་གི་དེ་ལས་དམག་གི་དཔོན་སྦེ་དམག་དཔོན་འདི་སྦེ་ཁོ་འདི་སྨུར་ལྕང་རིན་ཆེན་དར་ལུ་ཟེར་མི་སྲས་འདི་ཏེ་ཁོ་དཔོན་སྦེ་བཞག། དེ་གི་འོག་ལས་དམག་གི་དཔོན་འདི་ཏེ་དམག་གི་སྤྱི་ཁྱབ་འདི་ད་དེ་ལས་དེ་ནང་གི་སྲས་འདི་གི་བསྟུན་གྲོས་རྐྱབ་ས་བློ་ཕུགས་གཏད་ས་སྦེ་དེ་ལས་ཏེ་དཔའ་བོ་སེང་སྟག་ཨ་དོམ་ཁྱོད་བཞུགས་ཟེར། ད་དེ་ལས་ཁྱོད་ཀྱི་ལུ་འོག་ལས་དམག་དེ་ལས་སྨུར་ལྕང་ལྷ་དམག་དེ་ལས་ཏེ་ཨ་ནི་གི་300ད་ཨ་ནི་ནང་ལུ་དེ་ལས་ཏེ་སྡོད་ནི་ཨིན་ཟེར་ལགས། དེ་ལས་ད་སྲིབ་གདོང་བྱེ་རི་ལྷ་རྩེ་ཟེར་མི་ཅིག་རྫོང་ཅིག་ཡོད་དོ་མས། རྫོང་ཁག་ཅིག། ད་ཨ་ནི་གི་ནང་ན་ལུ་དཔོན་འདི་ག་བཞུགས་ནི་སྨོ་ཟེར་བ་ཅིན་ཡབ་ཆེན་སེང་བློན་རྒྱལ་པོ་ཟེར་གེ་སར་རྒྱལ་པོའི་གི་ཡབ་སེང་བློན་རྒྱལ་པོ་བཞུགས་ཟེར། ད་འདི་ནང་ལུ་དེ་ལས་ཏེ་དམག་གི་སྤྱི་ཁྱབ་འདི་དེ་ལས་ཏེ་དཔོན་འདི་དེ་ལས་ཏེ་སེང་བློན་གྱི་ཐུགས་གཏད་ས་བློ་གཏད་ས་བསྟུན་གྲོས་རྐྱབ་ས་ཏེ་དམག་གི་སྤྱི་ཁྱབ་འདི་ག་བཞུགས་ནི་སྨོ་ཟེར་བ་ཅིན་བཀའ་བློན་འདན་མ་བྱང་ཁྲ་ཁྱོད་བཞུགས་ཟེར། ད་འདི་ནང་ལུ་ཁྱོད་ཀྱི་འོག་ལས་དམག་འདི་དེ་ལས་ཏེ་གླིང་མུག་པ་ཟེར་འདུག་པ། ཨ་ནི་གི་དམག་300འདུག་ཟེར། ཨ་ནི་གི་ཨ་ནཱ་ལས་ས་གོ་རྫོང་འདི་སྲུང་ནི་ཨིན་ཟེར། དེ་ལས་ཏེ་སྐུ་མཁར་བསམ་འགྲུབ་སྟག་རྩེ་ནི་ཟེར་མི་འདི་ག་ལས་དེ་ནང་ལུ་ཏེ་ད་ཨ་ནི་ནང་ལུ་གེ་སར་རྒྱལ་པོའི་གི་ཁོ་རའི་གི་ཕོ་བྲང་ངོ་མ་འདི་མས་ལགས། ད་ཨ་ནི་ནང་ལུ་ཏེ་གོང་མ་ལྷ་ཡི་གི་དཀྱིལ་འཁོར་བཟུམ་ཅིག་ར་ཨིན་ཟེར་སླབ་མས་ལགས། དེ་ནང་ལུ་ད་ང་བཅས་བཟུམ་ཅིག་འབད་བ་ཅིན་ཏེ་གེ་སར་རྒྱལཔོ་འདི་མ་བཞུགས། ད་ཨ་ནི་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཕྱག་དང་མཆོད་པ་ཕུལ་མི་བཟུམ་ཏེ་ལྟ་བུ་ན་བ་ཁོང་ར་གི་སྡོད་མི་གི་མི་སྡེ་ཚན་ཅིག་འདུག་པ་སྨོ་ལགས། ཨ་ནི་མ་གཏོགས་ཅིག་ལུ་ཏེ་དེ་ནང་ལུ་ཏེ་སྦུག་ལུ་ར་ཏེ་ཨིན་དོ་མས། དེ་ནང་ལུ་དེ་ལས་ཏེ་གཞན་མི་གི་མི་ལེ་ཤ་མང་སྟེ་གི་སྦེ་ཏེ་དགོས་པ་ག་ནི་མེད་ཟེར། གེ་སར་རྒྱལཔོ་བཞུགས་སའི་ཕོ་བྲང་ངོ་མ་འདི་མས། དེ་གིས་ར་བཏུབ་པས་ཟེར་སླབ་མས། ད་དེ་ལས་སྟོད་ཀྱི་ཁ་ཐུག་ལུ་སྟོད་རྫོང་རྒོད་ཚ་མཁར་རི་ཟེར་མི་དེ་ནང་ལུ་དཔོན་སྦེ་གླིང་གི་དཔོན་གསེར་བུའི་ཉི་འབུམ་དར་ཡག་ཨ་ནི་ཁྱོད་དང་དེ་ལས་ཨ་ཁུ་སྤྱི་དཔོན་གཉིས་བཞུགས་ཟེར་ཨིན་མས་ལགས། ཨ་ནི་ཁྱེད་ར་གཉིས་བཞུགས་ཟེར། དེ་ལས་དེ་ནང་ལུ་ད་དམག་མི་བཟུམ་ཅིག་འབད་བ་ཅིན་གླིང་ཆེ་རྒྱུད་དང་ཆུང་རྒྱུད་ལས་དམག་50་རེ་50་རེ་སྦེ་འབད་ཞིནམ་ལས་དམག་100་གིས་བཏུབ་ཟེར་མས། ཨ་ནི་ནང་ལུ་དམག་100་འདུག་ཟེར་མས། ས་མཚམས་སྲུང་མི་རྫོང་སྲུང་མི་བཟུམ་སྦེ། ད་དེ་ལས་གླིང་གི་བར་རྫོང་ཏེ་མྱུ་གུ་གུལ་ཏི་ཟེར་མི་ཅིག་ཡོད་དོ་མས། ཨ་ནི་གི་ནང་ན་ལུ་ ཨ་ནི་ད་དེ་ནང་ལུ་དཔོན་ཟེར་རུང་དམག་གི་སྤྱི་ཁྱབ་ཟེར་རུང་དེ་ལས་ཏེ་སྟོབས་ཆེན་དགའ་ལྡན་ཆོས་སྐྱོང་བེར་ནག་ཨ་ནི་ཁྱོད་བཞུགས་ཟེར། ད་ཨ་ནི་ནང་ལུ་ཁྱོད་རའི་གི་འོག་ལས་དམག་ཡང་ཏེ་ཁྱོད་རའི་གི་དམག་མི་འདི་ཚུ་ར་འཁྱིད་དེ་གི་སྦེ་ཏེ་དམག་300་ཨ་ནཱ་ལུ་རྫོང་བཟུང་ཟེར། ད་གླིང་གི་སྨད་ཀྱི་ཁ་ཐུག་ལུ་སྨད་རྫོང་སྟོང་ཤོམ་དཀར་མོ་ཟེར་ཡོད་དོ་མས། ཨ་ནི་ནང་ལུ་ད་དཔོན་སྦེ་ང་ཁྱོད་ལུ་དར་འཕེན་དུག་གི་སྡོང་པོ་ང་ར་སྡོད་ནི་ཨིན་ཟེར། ད་ང་རའི་གི་འོག་ལས་དེ་ལས་ཏེ་དམག་གི་སྤྱི་ཁྱབ་དམག་གི་དཔའ་རྟུལ་འདི་ག་སྡོད་ནི་སྨོ་ཟེར་བ་ཅིན་བཅོ་ལྔའི་དཔའ་ས་ཟླ་བ་ཟེར་མི་འདི་ལུ་ཨ་ནི་ལུ་ཁྱོད་ཀྱི་འོག་ལས་དམག་ལེ་ཤ་མི་དགོ། དམག་མི་50་གིས་བཏུབ་ཟེར། ཨ་ནི་དམག་50་གིས་ཏེ་རྫོང་བཟུང་ནི་ཨིན་ཟེར་ལགས། དེ་ལས་ཏེ་དེ་ལས་རྨ་རིང་མོ་གཉིས་ཆུ་ཁྲོ་རྫོང་ཟེར་མི་འདི་ནང་ལུ་ད་ཏེ་ཁྲི་དཔོན་སྦེ་དེ་ལས་ཏེ་དཔོན་འདི་ད་ཨ་ནི་དེ་ལས་ཏེ་གཉིས་ཆུ་ཁྲོ་རྫོང་ཟེར་རྒྱ་ཚ་ཞལ་དཀར་ཁོ་རའི་གི་དེ་ལས་ཏེ་གཟིམ་ཅུང་ར་ཨིན་པས། ཨ་ནི་གི་ནང་ན་ལུ་ད་ཞལ་དཀར་དང་དེ་ལས་ཀྱི་ནང་ན་ལས་མར་ལུ་དེ་ལས་ཏེ་དཔོན་སྤྱིར་བཏང་ག་ལུ་དེ་ག་ལུ་དམག་དེ་ལས་ཏེ་300་འདུག་ཟེར་ལགས། ད་དེ་ལས་ཏེ་ཤར་གྱི་ཁ་ཐུག་ལུ་བྱ་ཁང་རིང་མོ་ཟེར་སེང་ལྕམ་འབྲུག་མོ་གི་དེ་ལས་ཏེ་མོ་རའི་གི་ད་མོ་བཙུནམོ་འབད་ནི་དེ་གིས་མོ་གི་ཕོ་བྲང་འདི་ད་ཨ་ནཱ་ཡོད་དོ་མས། ཏེ་བཙུནམོ་འདི་ཕོ་བྲང་སོ་སོ་སྦེ་ཡོད་དོ་མས། ཨ་ནི་ནང་ལུ་སེང་ལྕམ་འབྲུག་མོ་དང་ཏེ་ནེའུ་ཆུང་ཟེར་ཏེ་མོ་རའི་གི་ནུམོ་འདི་མས་སྨོ་ལགས། ཁོང་གཉིས་ཡོད་དོ་མས། ད་ཨ་ནི་འདུག་ཟེར། དཔོན་ཁྱེད་གཉིས་ཟེར། ཏེ་ཁྱེད་ཀྱི་འོག་ལས་ཏེ་གླིང་གི་དཔའ་རྟུལ་དེ་ལས་ཏེ་དམག་གི་འདན་མ་གུ་རུ་རྒྱལ་མཚན་ཟེར་མི་འདི་གིས་གཅིག། དེ་ལས་གླིང་སེར་པོའི་ཁྲོ་གཉེར་བེར་ནག་ཟེར་མི་འདི་གིས་གཉིས། དེ་ལས་འོམ་བུ་གི་སྤྱང་ཁྲི་རྔམ་ཆེན་ཟེར་མི་འདི་གིས་གསུམ། དེ་ལས་མུ་ཆུང་ཉི་མ་ལྷུན་གྲུབ་ཟེར་མི་འདི་གིས་བཞི། དེ་ལས་འབུམ་པའི་ཞལ་དཀར་རྒྱང་གྲགས་ཟེར་མི་འདི་གིས་ལྔ། ཨ་ནི་ཁྱེད་གླིང་གི་དཔའ་རྟུལ་ལྔ། དཔོན་ལྔ། ཨ་ནི་དཔོན་ལྔ་ཁྱེད་ར་གི་རེ་རེ་གི་འོག་ལུ་ཁྱེད་དམག་ལེ་ཤ་བཞག་དགོཔ་མེད། ཧེ་མ་ལས་ཡོད་པས་ན། ཨ་ནི་དམིགས་བསལ་སྦེ་ཁྱེད་རེ་རེ་གི་འོག་ལུ་དེ་ལས་ཏེ་ཁྱེད་ར་གི་དམག་དེ་ལས་ཏེ་ག་བཞག་རུང་ཏེ་དཔོན་ག་བཞག་རུང་བཅུ་ཐམ་རེ་བཅུ་ཐམ་རེ་གིས་སྦེ་འབད་ཞིན་ན་སྦེ་བསྡོམས་ཀྱིས་དཔའ་རྟུལ་ལྔ་དང་དམག་50་གིས་དེ་ལས་ཏེ་ཨ་ནི་བཟུང་ནི་ཨིན་ཟེར། ད་དེ་ལས་ཏེ་དེ་མ་ཡིན་པའི་གི་ད་རེས་ཏེ་ཨ་ནི་ཚུ་རྫོང་ཆེན་ཨིན་དོ་མས། ད་རེས་ད་རུང་རྫོང་ཆུང་དེ་ལས་ཡོད་དོ་མས་ལགས། དེ་ལས་ཏེ་མཁར་རྫོང་དེ་ཆུང་ཡི་གཞི་ཆུང་ཟེར་ཨ་ནི་ཚུ་དེ་ལུ་རང་རང་སོའི་ས་གོ་ནང་ལས་ད་རང་རང་སོ་གི་དཔོན་དང་རང་རང་སོ་གི་རྫོང་དཔོན་དེ་ཚུ་སོ་སོ་སྦེ་བསྐོས་ཡོད་དོ་མས། ད་ཨ་ནི་དེ་ཚུ་གིས་རང་རང་སོ་སོ་གི་དེ་ལས་རང་རང་སོ་སོ་གི་ལས་འགན་འདི་འཐུས་ཤོར་མེད་པར་སྦེ་དེ་ལས་སྦེ་བཟུང་དགོ་སྨ་རེ་ཟེར། ཕར་དེ་ལས་ཏེ་ད་རུང་དམག་ཕར་ཁ་ཆེན་ཕར་འགྱོ་མི་ཚུར་ཁ་ཆེན་ཚུར་འགྱོ་མི་སྦེ་ད་ཨ་ནི་དེ་ཚུ་ཀྲིག་ཀྲི་སྦེ་བཞག་དགོ་ཟེར། ད་དེ་གི་ཤུལ་ད་ཏེ་དམག་དེ་ཚུ་དམག་གསེར་ཧྲུལ་ཅན་དངུལ་ཧྲུལ་ཅན་དུང་ཧྲུལ་ཅན་དེ་ཚུ་འཕྲོ་མཐུད་དེ་གི་སྦེ་དེ་ལས་ཏེ་ག་དགའ་སའི་གི་ས་གོ་ནང་ལུ་ག་ནང་དུ་སའི་ས་གོ་ནང་ལུ་བཏང་སྟེ་གི་དཔོན་རེ་དང་དེ་ལས་དཔོན་ག་དེ་དགོ་རུང་ཨ་ནི་དེ་དམག་བརྒྱ་རེ་བརྒྱ་རེ་སྦེ་སྡེ་ཚན་ད་ཨ་ནི་སྦེ་དེ་ལས་བགོ་ཞིན་ན་སྦེ་སྡོད་དགོ་ཟེར། ད་དེ་བཟུམ་སྦེ་ད་དེ་རེ་ཐེངས་མ་ཅིག་ད་ཨ་ནི་ཚུ་ས་གོ་གནམ་མེད་ས་མེད་ཉེན་ཁ་ཆེ་སའི་གི་ས་གོ་ཨིན་དོ་མས། དམག་འོངམ་ད་ལུ་ད་ཨ་ནི་དེ་ཚུ་ནང་གི་ད་ང་བཅས་ར་བཟུམ་ཅིག་འབད་བ་ཅིན་འབངས་མི་སེར་ཞིང་པ་གི་ལཱ་འབད་མི་ནོར་འཚོ་ད་ཨ་ནི་སྦེ་སྡོད་མི་གི་གནམ་མེད་ས་མེད་ཡོད་དོ་མས། ཨ་ནི་དེ་ཚུ་ལུ་ད་ནི་ནཱ་ཡོད་མི་གི་ནོར་གཡག་ལུག་ག་ཅི་འབད་ཟེར་ཅི་རུང་ར་རང་རང་སོ་སོ་གི་ཁག་ཆེ་གི་ཅ་ལ་དེ་ལས་ཏེ་ནོར་སེམས་ཅན་ཨ་ནི་ཚུ་ག་ར་སྦེ་རྟ་ཡོད་རུང་རང་ལུ་དེ་ལས་རང་ལུ་དེ་ལས་ཏེ་ག་ཅི་སྒོ་ནོར་སེམས་ཅན་ག་ཅི་ཡོད་ཟེར་ཅི་རུང་ར་ཨ་ནི་དེ་ཚུ་འཁྱིད་དེ་གི་སྦེ་གླིང་གི་སྨད་ཀྱི་ཁ་ཐུག་ལུ་དེ་ལས་ཏེ་རྫ་མ་རོང་ཟེར་ཡོད་དོ་མས་ལགས། རོང་གི་ས་ཆ་ཡོད་དོ་མས། ཨ་ནི་གི་ཁ་ཐུག་ལུ་ཚར་ཅིག་གནས་སྤོ་སྟེ་གི་སྦེ་སོང་ཟེར། དེ་ནང་སྡོད་པ་ཅིན་གནམ་མེད་ས་མེད་ཉེན་ཁ་ཡོད་དོ་མས་ལགས། ད་ཨ་ནི་ནང་ལུ་དེ་ལས་ཏེ་སྡེ་ཚན་གསུམ་སྦེ་དེ་ལས་བགོ་སོང་ཟེར་ཆ་ར་ཆ་ཁྱབ་སྦེ། དེ་ལས་སྡེ་ཚན་གསུམ་དེ་ཨ་ནི་ཚུ་སྲུང་མི་གི་སྲུང་རྒྱབ་བཟུམ་སྦེ་བདག་འཛིན་འབད་མི་བཟུམ་སྦེ་དེ་ལས་ཏེ་སྡེ་ཚན་གསུམ་སྦེ་བགོ་སྡོད། ད་ཨ་ནི་སྡེ་ཚན་གསུམ་དེ་ནང་ལུ་ཏེ་ཁྱེད་ཆ་ཁྱབ་ཀྱི་སྲུང་རྒྱབ་བཟུམ་སྦེ་དམག་བརྒྱ་རེ་བརྒྱ་རེ་དེ་ལས་དེ་ཁར་ལུ་དཔོན་དམག་དཔོན་རེ་དམག་དཔོན་རེ་སྦེ་ད་ཨ་ནི་སྦེ་སོང་ཟེར། ད་དེ་ནང་ལུ་ད་ཨ་ནི་ཁྱེད་ཀྱི་དམག་དང་དཔོན་དང་དམག་བརྒྱ་ཅིག་དེ་གིས་ཉིནམ་འགྱོ་ཉིནམ་ཕྱི་རུ་འབདན་ཕྱི་རུ་ཁྱེད་ཆ་ཁྱབ་ཀྱི་མི་སེར་དེ་ཚུ་ལེགས་ཤོམ་སྦེ་ར་ཉིནམ་དང་ནུབ་མོ་ཟེར་མེད་པར་སྲུང་དགོ་སྨ་རེ་ཟེར། གནོད་པ་བར་མ་ཆོད་སྦེ་སྦེ་ཁྱེད་ཀྱིས་ཏེ་དེ་སྦེ་འབད་དགོ་ཟེར། ཏེ་ཨ་མི་ནང་ལུ་ས་ཆ་འདི་ནང་ལུ་ས་ཆ་ཡང་གནམ་མེད་ས་མེད་བཙན་ཏོག་ཏོ། དེ་ལས་ཏེ་ནོར་སེམས་ཅན་དེ་ཚུ་ཟ་སའི་གི་རྩྭ་དང་ཆུ་དེ་ཚུ་ཡང་ལེགས་ཤོམ་སྦེ་ཡོད་ཟེར། ད་དེ་ལས་དེ་བཟུམ་སྦེ་ད་ཨ་ནི་བཟུམ་སྦེ་ཏེ་རང་རང་སོ་སོ་གི་ ཏེ་ས་གོ་འདི་རང་རང་སོ་སོ་གིས་སྒྲིང་སྒྲི་སྦེ་བཏང་ཟེར། དེ་ལས་ཧོར་གྱི་ལས་ཏེ་ཐག་ཉེ་ཤོས་ཏེ་དང་པ་ཡར་ལས་མར་འོངམ་ད་ལུ་སེང་གེ་བྱི་རིལ་ལྷ་རྩེ་ཟེར་ད་ཨ་ནི་སྦེ་ཡོད་དོ་མས་ལགས། ཨ་ནི་དང་ཉི་ལུང་ཐང་རྫོང་རིང་མོ་ཟེར་ས་ཆ་ཨ་ནི་གཉིས་ལས་མར་ད་ཏེ་དེ་ལས་ཏེ་ལམ་བདེ་ཤོས་དེ་ལས་ཏེ་ཉེན་ཁ་ཆེ་ཤོས་ཨ་ནི་ཡོད་དོ་མས། ད་ཨ་ནི་འདི་ཚུ་ནང་ལུ་སྒྲིང་སྒྲི་སྦེ་སྲུང་དགོ་སྨ་རེ་ཟེར། དེ་ནང་ལུ་ཁྱེད་ཀྱིས་དམག་མི་ཐུབ་མནོ་བའི་གི་རེ་བ་ཡང་མེད། ཧོར་གྱི་དམག་མར་ཤོར་སོང་མནོ་བའི་གི་རེ་བ་ཡང་མེད་ཟེར། ད་ག་དེམ་ཅིག་སྦེ་ཨ་ནི་ནང་ལས་དེ་ལས་ཏེ་དམག་ཤོར་ཏེ་གི་སྦེ་མགོ་མ་ཐོབ་པ་ཅིན་རྫོང་གི་སྦོ་ལོགས་ཁར་བཞག་མ་འོང་ཚུན་ཚོད་ཀྱི་ནང་འཁོད་ལུ་རྩ་ལས་ར་ཕར་ད་མདའ་མ་རྐྱབ་ཟེར། མཚོན་རྩ་ལས་ར་མ་འཕང་ཟེར། ད་མི་ག་ཨིན་ལོ་གུ་ཨིན་ལོ་ཟེར་མི་གི་ལོ་རྒྱུས་ག་ནི་མ་སླབ་པར་ཁུ་སིམ་སི་སྦེ་ར་སྡོད་ཟེར། ད་དེ་ལས་ཏེ་གནམ་ནུབ་མོ་གནམ་ཉི་མ་གནམ་ནུབ་མོ་ཨིན་ཟེར་གནམ་ཉི་མ་ཨིན་ཟེར་དེ་གི་བློ་སེམས་ཨིན་ནི་མི་འོང་ཟེར། གནམ་ནུབ་མོ་ཨིན་ཟེར་གཉིད་ཀྱི་དབང་ལུ་མ་ཐལ་བར་བྱ་བཏང་མི་འདི་ཚུ་དང་རང་གི་ས་མཚམས་སྲུང་མི་འདི་ཚུ་སྒྲིང་སྒྲི་སྦེ་ཏེ་འབད་དགོ་སྨ་རེ་ཟེར། ད་ཁ་སྐོམ་མས་ཟེར་ཆང་འཐུང་སྟེ་གི་སྦེ་ཆང་ཚད་ལས་བརྒལ་འཐུང་ནི་འདི་མི་འོང་ཟེར། ཆང་སྤང་དགོ་སྨ་རེ་ཟེར། ད་དེ་ལས་ཏེ་ཁག་ཆེ་བའི་དུས་ཚོད་ནང་ཨིན། ཉེན་ཁ་ཅན་གྱི་དུས་ཚོད་ནང་ཨིན་ཟེར། དེ་ལས་ཏེ་མཚོན་ཆ་འདི་ཚུ་ཀྲིག་ཀྲི་སྦེ་ར་རང་རང་སོ་སོ་གིས་གྲ་སྒྲིག་རྐྱབ་སྟེ་ར་བཞག་ཟེར། དེ་ལས་ཏེ་ད་བསྟུན་ཏེ་སྦེ་གི་མདའ་འདི་ཚུ་རྐྱབ་ཆོག་ཆོག་སྦེ་བཏང་ཆོག་ཆོག་སྦེ་གྱངས་ཁ་སྒྲིག་སྒྲིག་སྦེ་ར་བཞག་དགོ་སྨ་རེ་ཟེར། ད་དེ་བཟུམ་སྦེ་དེ་ལས་ཏེ་དམག་རྐྱབ་ས་ལུ་ཉེ་བར་མཁོ་བའི་གི་རྟ་འདི་ཚུ་དེ་ལས་ཏེ་ང་བཅས་ར་བ་ཅིན་སེམས་བཟུམ་དེ་ལས་ཕྱག་འདི་ཚུ་མ་བཏུབ་བཏུབ་སྦེ་བྱིན་ཏེ་གི་སྦེ་རྟ་འདི་ཚུ་ལྟོ་ཕོག་མ་བཞག་པར་ལེགས་ཤོམ་སྦེ་གསོ་དགོ་ཟེར། དེ་ལས་ཏེ་ད་དེ་ནང་ལུ་ད་ང་བཅས་ར་བཟུམ་ཅིག་འབད་བ་ཅིན་དེ་ནང་ལུ་བཞེས་སྒོ་འབད་མི་ག་ཅི་གུ་ཅི་འབད་མི་གི་ཏེ་ཨམ་སྲུ་འབད་རུང་དེ་ལས་ཏེ་ནཱ་ལས་མར་འོག་ལས་མར་གྱི་ཨ་ནི་ལེ་ཤ་ཡོད་དོ་མས། ཏེ་དམག་རྐྱབ་ས་ལུ་ཨ་ནི་འདི་ཚུ་ཅིག་ཨམ་འདི་ཚུ་དང་བུམོ་འདི་ཚུ་འབད་རུང་ཁ་མ་མང་ཟེར། རང་ཁ་རང་གིས་བཟུང་སྟེ་གི་སྦེ་ལེགས་ཤོམ་སྦེ་སྡོད་ཟེར། སྟབས་མ་བདེཝ་བཟུང་ཟེར། ད་དེ་ལས་ཏེ་སྒོ་འདི་ཚུ་ནང་ལས་ཕྱི་ཁར་ཐོན། དེ་ལས་ཕར་འཛུལ་ནི་འབད་མི་འདི་ཚུ་དེ་ལས་ཏེ་ཉུང་སུ་སྦེ་འབད་དགོ་ཟེར། ནང་གི་མི་ཕར་དང་ཕྱི་གི་མི་ཚུར་བཙུགས་ཏེ་གི་སྦེ་ཨ་ནི་འདི་འབད་ནི་མི་འོང་ཟེར། ད་མདོར་བསྡུ་བ་ཅིན་མི་100་གི་ཁ་ལས་གཏམ་གཅིག་སྦེ་ཐོན་དགོ་སྨ་རེ་ཟེར། མི་100་གི་མནོ་བསམ་བཏང་ཐངས་གཅིག་སྦེ་འབད་དགོ་སྨ་རེ་ཟེར། རྟ་100་སྲབ་གཅིག་གི་ཏེ་ཁ་ལོ་བསྒྱུར་ཚུགསཔ་སྦེ་འབད་དགོ་ཟེར། ཏེ་ཨ་ནི་སྦེ་འབད་ཞིནམ་ལས་ད་ལོ་གཅིག་ཏེ་ང་བཅས་ཀྱི་རྫོང་འདི་ཏེ་ག་དེ་སྦེ་བཟུང་ཚུགས་ག་དེ་ལས་ཏེ་བལྟ་ནི་ཨིན་ཟེར། ལོ་གཅིག་རྫོང་འདི་ཏེ་ག་དེ་སྦེ་བཟུང་ཞིནམ་ལས་བལྟ་ནི་ཨིན་ཟེར། ཏེ་དེ་ཅིག་གི་བར་ན་ལུ་གླིང་གི་གེ་སར་ནོར་བུ་དགྲ་འདུལ་ཁོ་ཡང་གླིང་དཀར་སྟོད་ལུ་ཐད་རི་བ་རི་ར་བྱོན་ར་བྱོན་ཟེར། ད་ཨ་ནེམ་ཅིག་གི་ནང་ན་ལུ་གླིང་གེ་སར་རྒྱལཔོ་འདི་ག་དེམ་ཅིག་སྦེ་བྱོན་ད་པ་ཅིན་ང་བཅས་རའི་གི་བསམ་པའི་གི་དོན་དག་འདི་ཏེ་འགྲུབ་ཐག་ཆོད་སྦེ་བྱོན་ཡི་ཟེར་ང་བཅས་ཀྱིས་སླབ་པའི་གི་པ་རི་བུ་ར་ཨིན་ཟེར། ཨ་ནེམ་ཅིག་སྒུག་སྟེ་གེ་སར་རྒྱལཔོ་འདི་མ་བྱོནམ་བཟུམ་ཅིག་འབད་བ་ཅིན་ད་གྲུབ་འབྲས་ག་ཅི་ཐོན་ག་འདི་མོ་མ་བཏབ་ལས་དོན་མཐོང་སྨ་རེ་ཟེར། ད་གོ་ན་རྣ་བའི་བདུད་རྩི་ཨིན། མ་གོ་གླུ་ལ་འགྲེལ་བ་མེད། ཁྱེད་གླིང་གི་དཔོན་འདི་ཚུ་གི་ཐུགས་ཁ་ལུ་ད་ཨ་ནི་བཞག་སྨ་རེ་ཟེར། ད་ཨ་ནི་སྦེ་ཁོ་གིས་ཏེ་དམག་གི་བཀོད་རྒྱ་འདི་ཚུ་ཨིན་ནི་ཐིག་ནི་སྦེ་ད་ཨ་ནི་སྦེ་གསུངམ་ད་ལུ་ཏེ་ག་ར་གིས་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ག་ར་གིས་གཏམ་འདི་ལེགས་ཤོམ་ཨིན་པས་སྦེ་ཧ་གོ་སྟེ་གི་སྦེ་ག་ར་བློ་བདེ་ཏོག་ཏོ་དང་སེམས་དགའ་ཏོག་ཏོ་གི་ངང་ལུ་སྦེ་ཏེ་དེ་སྦེ་སྡོད་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་ནངས་པ་དེ་ལས་ཏེ་ནམ་ལངམ་ཅིག་དང་པ་ར་བཞེས་སྒོ་འདི་ཚུ་ག་ར་ཟ་སོང་སྦེ་ཟ། དེ་ལས་གུར་འདི་ཚུ་བསྡུ། དེ་ལས་རྟ་འདི་ཚུ་ཁལ་བཀལ། དེ་ལས་ཏེ་ཁལ་མེད་མི་གི་རང་གི་ཞོན་རྟ་འདི་ཚུ་ག་ལུ་རང་རང་སོ་སོ་དེ་ལས་ཏེ་རྟ་ཁར་མ་ཞོན་པར་སྦེ་རང་རང་སོ་སོ་གི་རྟ་ཐོབ་མི་འདི་ཚུ་ལུ་ཏེ་རྟ་གི་ཐིའུ་འདི་ཏེ་ལག་པར་བཤེད་སྦེ་ཏེ་དེ་སྦེ་དྲང་སྟེ་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་ཅིག་གི་བར་ན་ལུ་དུང་དཀར་འདི་འཕུ་ད་ཡི་ཟེར་ཨིན་པས་ལགས། ད་དུང་དཀར་འདི་འཕུ་ཞིནམ་ཏེ་དམག་གི་རུ་གསུམ་སྦེ་སྒྲིག་སྦེ་ཞོན། དེ་ལས་ཏེ་རུ་རྒྱབ་རང་རང་སོ་སོ་གི་དམག་གི་སྒྲིག་ཁྲིམས་དང་འཁྲིལ་ཏེ་གི་སྦེ་ག་ར་དེ་ལས་དྲང་སྟེ་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་དམག་གི་ཧེ་མ་འགྱོ་མི་ཚུ་ཏེ་དམག་གི་དཔུང་མཇུག་སྒྲིལ་ནི་གི་དོན་དག་ལུ་དེ་ལས་ཏེ་དཔའ་བོ་རྒྱ་ཚ་ཞལ་དཀར་ཁོ་ར་དང་ཏེ་འོག་མི་གི་ཨ་ནུ་དཔའ་སེང་ཟེར་སྲས། གླིང་འོག་མི་གི་ཨ་ནུ་དཔའ་སེང་ཟེར་སྲས་གཅིག་གི་སྲས་ཆུང་ཤོས་གཉིས་ཡོདཔ་ད་ལུ་གཅིག་གི་མཚན་འདི་ཨ་ནི་ཞུཝ་མས། ཨ་ནུ་དཔའ་སེང་ཟེར་གླིང་འོམ་བུ་ཟེར་མི་འདི་གི་སྲས་ཨིན་པས། དེ་ལས་གཅིག་གླིང་མུ་སྤྱང་ཟེར་མི་འདི་ག་ལས་རིན་ཆེན་དར་ལུ་ཟེར། ཨ་ནི་ཁོང་གསུམ་དེ་ལས་སྤྱི་དཔོན་ཡབ་སེང་བློན་དེ་ལས་ཏེ་སེང་ཐར་ཟེར་འདུག། ཐར་པའི་བསོད་ནམས་ཚུ་ད་ཨ་ནི་ང་བཅས་འབད་བ་ཅིན་སྐུ་འཁོར་གྱི་རིགས་ཨིན་པས་ལགས། ཨ་ནི་འདི་ཚུ་དེ་ལས་ཏེ་དམག་1000་གིས་བསྐོར་ཏེ་གི་སྦེ་ཁོང་དམག་འདི་ཚུ་ཧེ་མ་སྦེ་ཁོང་ཤུལ་བདའ་སྟེ་གི་སྦེ་ད་ཨ་ནི་སྦེ་གླིང་གི་ཁ་ཐུག་ལུ་ དེ་ལས་དམག་འདི་དེ་སྦེ་སོང་ཡི་ཟེར་ཨིན་པས་ལགས། ད་དེ་ལས་དམིགས་བསལ་གྱི་ཁོང་དཔའ་རྟུལ་11འབད་མི་ཅིག་བཏོན་ཡོདཔ་སྨོ་ལགས། ཨ་ནི་ཉི་འབུམ་གྱིས་གཙོས་པའི་གི་གླིང་གི་དཔའ་རྟུལ་དྲག་དྲགས་ཁོང་11འབད་མི་འདི་དེ་ལས་རང་རང་སོ་སོ་གི་རྟ་ཁར་ཞོན། ཏེ་རང་རང་སོ་སོ་གི་གོ་ཁྲབ་དང་གོ་མཚོན་འདི་ཚུ་མ་ཚང་ཚངམ་སྦེ་གཟི་བརྗིད་དང་བཅས་པ་སྦེ་དེ་ལས་ཏེ་འབད་ཞིནམ་ཏེ་དམག་ཨ་ནི་ཆུ་འདི་སྐེད་པ་བཏོག་སྟེ་གི་སྦེ་ཧོར་གྱི་སྒར་གྱི་དེ་ལས་ཏེ་སྦོ་ལོགས་ཁ་ལས་ཕར་སྦེ་སོང་ཡི་ཟེར་ཨིན་པས་ལགས། ད་ཨ་ནི་གི་རི་འདི་བརྒྱུད་དེ་གི་སྦེ་འགྱོཝ་ད་ལུ་ཏེ་ཧོར་གྱི་དམག་འདི་ཚུ་གིས་ཚུར་ད་ག་ནི་ལན་རྐྱབ་ནི་མིན་འདུག་ཟེར་མས། ཁོང་ཡང་འཇམ་ཏོང་ཏོ་སྦེ་ཁུ་སིམ་སི་སྦེ་ད་ཨ་ནི་སྦེ་སྡོད་མ་གཏོགས་ཅིག་ལུ་ཧོར་གྱིས་ཚུར་ད་འདི་གི་ལན་མ་པ་ལས་ར་དམག་མ་པ་ལས་མ་རྐྱབ་ཟེར་མས། ཏེ་ཁོང་གིས་ཕར་ད་མ་རྐྱབ་པར་འབད་ཞིནམ་དེ་ལས་ཏེ་དར་འཕེན་གྱི་བཀའ་རྒྱ་བཏང་སྟེ་གི་སྦེ་འབད་ཞིནམ་དེ་ལས་རང་རང་སོ་སོ་གི་རྫོང་ཏེ་རང་རང་སོ་སོ་གི་ས་གོ་ནང་ལུ་རྫོང་བཟུང་སྡོད་ཟེར་མས། ད་ལགས་ལ་ལུ་ཅིག་ད་ཨ་ནི་གླིང་གི་ས་ཆ་ནང་འབད་ནི་འདི་གིས་རྫོང་འདི་ཚུ་གི་ས་གོ་ནང་འགྱོཝ་ད་ལུ་ཨ་ནི་ཆུ་འདི་བརྒལ་ཏེ་ར་དེ་ར་འགྱོ་དགོཔ་ཡོད་དོ་ཨིན་པས། ད་ཨ་ནི་འབད་ནི་འདི་གིས་ཁོང་ཨ་ནི་སྦེ་དེ་ལས་ཏེ་སོང་ཡི་ཟེར་ཨིན་པས་ལགས། དེ་ལས་ཏེ་གླིང་གི་དེ་ལས་ཏེ་མི་སེར་མར་སྤོ་འགྱོ་ཡོདཔ་སྨོ་ལགས། ཨ་ནི་འདི་ཚུ་རང་རང་སོ་སོ་གི་ནོར་རང་རང་སོ་སོ་གི་གཡག་རང་རང་སོ་སོ་གི་ལུག་དེ་ལས་ཏེ་རང་རང་སོ་སོ་གི་རྟ་རོ་ཁྱི་ག་ཅི་ཡོད་ས་ཅི་རུང་འདི་ཚུ་ག་ར་མཛོ་དང་མཛོ་མོ་ཨ་ནི་འདི་ཚུ་ག་ར་འཁྱིད་སྦེ་འབད་ཞིནམ་ཏེ་ཁོང་ཡང་དེ་ལས་ཨ་ནཱ་ནང་ལུ་ཏེ་སྤོ་སོང་ཟེར་མི་འདི་ནང་ལུ་གནས་སྤོ་སྟེ་གི་སྦེ་ད་ཨ་ནི་ནང་ལུ་ཏེ་སོང་ཡི་ཟེར་མས། འདི་ནང་ལུ་ཏེ་ས་དེ་དེ་ལས་རྩྭ་དང་ཆུ་ཤིང་འདི་ཚུ་ཤིང་འདི་ཚུ་ཏེ་ལེགས་ཤོམ་སྦེ་ཡོད་མི་ཅིག་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་གསུངས་མི་དེ་ལས་ཏེ་ད་ཅི་ཡར་ལས་སླབ་དོ་བཟུམ་སྦེ་དམག་དེ་ལས་ཏེ་ཁོང་སྡེ་ཚན་གསུམ་སྦེ་བགོ་བཞག། སྡེ་ཚན་གསུམ་འདི་གསུམ་མི་གི་དམག་འདི་ཚུ་དེ་ལས་ཏེ་རྟ་པ་ཟེར་རྟ་ཁར་ཞོན་མི་གི་དམག་བརྒྱ་རེ་བརྒྱ་རེ་སྦེ་ད་ཨ་ནི་སྦེ་དེ་ལས་ཏེ་བཏང་ཡི་ཟེར་ཨིན་མས་ལགས། ད་གཞན་ཆ་ཁྱབ་འདི་དང་ཕུ་གི་ལས་རང་རང་སོ་སོ་གི་རྒྱལ་ཁབ་འདི་མཐའ་ལས་ལྕགས་རི་གིས་བསྐོར་ཏེ་འདུག་པ་ཏེ་སྨོ་ལགས། ད་ཨ་ནི་གི་ནང་ན་སྦེ་སྦེ་ཏེ་ག་ར་ཏེ་བློ་བདེ་བག་ཕབ་སྦེ་འཇམ་ཏོང་ཏོ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་དུས་ཚོད་ཨ་ནི་གི་སྐབས་ལུ་དེ་ལས་ཧོར་གུར་དཀར་རྒྱལཔོ་འདི་གིས་ཏེ་གླིང་གི་སྒར་འདི་ཚུ་སྤོ་འགྱོ་ཨིནམ་རྫོང་རང་གི་ས་གོ་ནང་ཁ་མར་ད་འགྱོ་རྫོང་གིམ་འགྱོ་ཨིནམ་ཧ་གོ་ཞིནམ་ལས་དེ་ལས་ཏེ་གླིང་ཧོར་གུར་དཀར་རྒྱལཔོ་འདི་གིས་སླབ་ཅི་ཟེར་མས། ཡ་ཁོ་རེ་ཟེར། ད་ཧོར་སེར་པོའི་གི་དམག་འབུམ་12འདི་ནཱ་ཚར་ཅིག་བལྟ་ད་ཟེར། ལྟདམོ་མཐོང་ཅི་ག་ཟེར། ནཱ་ཚར་ཅིག་ཉན་ད་ཟེར། ད་གླིང་འདི་ཚུ་འབད་དོ་ཟེར། ད་ཚ་ཁ་མ་ཚུད་པར་འདྲོག་སྟེ་གི་སྦེ་ད་ལས་ཏེ་གླིང་མ་བྱེད་ཡོད་ཚད་ཕོ་གསར་ཟེར་ཏེ་མི་སྦེ་དགུ་སྦེ་འབད་མི་གི་གླིང་ཕོ་གསར་ཟེར་བ་ཅིན་ང་བཅས་ཚུ་ཅིག་ཨ་ལོ་གཞོནམ་བློ་ཕུགས་མེད་མི་ཨ་ནི་ཆ་ཁྱབ་ད་གླིང་གི་དམག་གི་དཔུང་གིས་བཏེག་མ་ཚུགས་པར་ཁོང་འདྲོག་སྟེ་གི་སྦེ་ཨམ་བྱོག་སྟེ་གི་ཡར་སོ་ལོ་ཟེར། ད་ང་བཅས་ཉིནམ་ནངས་པ་ལས་ར་འགོ་བཙུགས་ཏེ་ར་ང་བཅས་ཧོར་གྱི་དམག་འདི་ད་ཆུ་ཚུར་ཁ་མི་སྡོད་ཟེར། ད་ཆུ་ཕར་ཁ་དམག་ཁ་སྤོ་སྟེ་གི་སྦེ་དེ་ལས་ཏེ་གླིང་གི་ས་ཆ་ནང་ལུ་ཕར་ར་བཅར་ཏེ་གི་སྦེ་ར་ཧེང་སྐལ་ར་ཕར་ཨེབ་སྟེ་གི་སྦེ་འགྱོ་ནི་ཨིན་སྨ་རེ་ཟེར་མི་གི་དེ་ལས་ཏེ་ལོ་རྒྱུས་ཏེ་བཀོད་རྒྱ་འདི་ཏེ་ཧོར་གུར་དཀར་རྒྱལཔོ་འདི་གིས་དེ་ལས་གླུ་འདི་དེ་སྦེ་བཏང་ཡི་ཟེར་ཨིན་པས་ལགས། གླུ་ཐ་ལ་ཐ་ལ་ཐ་ལ་རེད་ཟེར། གླུ་ཐ་ལ་ལ་མོ་ཐང་གླིང་རེད་ཟེར། ལྷ་མཁན་ཆེན་གནམ་ཐེ་ར་དཀར་ལྕགས་ཟེར་མས། བར་མཁན་བར་ཐེ་ར་ཁྲ་ལྕགས་ཟེར། མར་མཁན་ས་ཐེ་ར་ནག་ལྕགས། མཁྱེན་གཟིགས་ཨ་ཕོའི་སྡོང་གྲོགས་མཛོད་ཟེར། མཁྱེན་ཞིནམ་ལས་གཟིགས་ཞིནམ་ལས་ངེ་གི་སྡོང་གྲོགས་མཛོད་ཟེར་མས། ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་གླིང་ཨ་ཕྱི་བདུད་ཐང་ལྕམ་མོ་ཟེར་མི་འདི་ག་ཨིན་ཟེར། ཏེ་ང་དང་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ད་ཁོ་རའི་གི་ས་ཆ་འདི་གི་མིང་ཨིན་ལགས། སྔོ་རིན་འབུམ་པའི་ཁྲབ་རྫོང་ཟེར་མི་འདི་ནང་ལས་གླིང་གི་ཧོར་གྱི་དཔོན་ཁྲི་རྗེ་གུར་དཀར་རྒྱལ་པོ་ཨིན་སྨ་རེ་ཟེར་སླབ་མས་ལགས། ཐང་དམར་པོ་ཧེ་མ་ཧེ་མ་ལས་གླིང་ལུ་དམག་འགོ་དང་དང་པ་འོངམ་ད་ལུ་དམག་འགོ་དང་པ་བསྡུ་ས་འདི་དེ་ལས་འདི་ཧོར་གྱི་ཐང་དམར་པོ་གཞི་གླིང་གོང་མ་ཟེར་མི་འདི་ནང་ཨིན་མས་པ་ཏེ། ཨ་ནི་ནང་ལུ་ང་འགོ་དང་དང་པ་ལས་ར་གླུ་དེ་སྦེ་ལེན་ཡི་མེན་ན་ཟེར་སླབ་མས། གླུ་དེ་སྦེ་བཏང་ཡི་མེན་ན་ཟེར་ལོ་རྒྱུས། ཤར་གླིང་དཀར་སྟོད་ཀྱི་ས་ཆ་འདི་ང་གཉིས་ཀྱི་ལག་པར་ཨིན་ཟེར། ང་བཅས་འབད་བ་ཅིན་ས་སེརཔོ་དང་རྡོ་འབུ་ཟེར་སླབ་དོ་བཟུམ་སྦེ་ས་སྤརཝ་ད་ལུ་རྡོ་གིས་བཏེག་མི་ཚུགས་ཟེར། ས་སྤར་འོང་མི་སྒང་ལས་རྡོ་སྤརཝ་འདི་ཉེ་དེ་ནི་ཨིན་ཟེར། ད་མདོར་བསྡུ་བ་ཅིན་ད་ང་བཅས་ཧོར་གྱི་དམག་འདི་འོངམ་ལས་གླིང་གི་དམག་འདི་ཚུ་གླིང་འདི་ཚུ་ང་བཅས་ཀྱི་ལག་པའི་གི་པར་རིས་སྦུག་ཚུད་དེ་གི་ཁོང་ཡང་བྱོག་སྟེ་ར་འགྱོ་འོང་ཟེར། ཡང་ང་བཅས་ཀྱི་ལག་པར་ར་ཤི་འོང་ཟེར་མི་ལོ་རྒྱུས་སླབ་ཅི་མེན་ན་ཟེར། ས་སྤརཝ་ད་ལུ་རྡོ་སྡོད་མ་ཚུགསཔ་འདི་རང་བཞིན་ཨིན་ཟེར་སླབ་ཅི་མེན་ན་ཟེར། ད་ ད་ང་བཅས་ཀྱི་ཧོར་གྱི་དམག་དེ་ལས་ཏེ་གོ་ཁྲབ་མཚོན་དང་གོ་ཁྲབ་གོ་མཚོན་འདི་ཚུ་བཏགས། དེ་ལས་ཏེ་དམག་གནམ་མེད་ས་མེད་དམག་ལེ་ཤ་སྦེ་འོང་པའི་སྒང་ལས་དམག་མི་གི་གནས་འདི་ཉུང་མ་གིས་བརྟེན་ཏེ་གི་སྦེ་བརྟན་མི་ཚུགས་པར་ད་ཨ་ནི་སྦེ་གླིང་འདི་ཚུ་ཁོང་རྒྱབ་བཤིག་རྐྱབ་སྟེ་གི་སྦེ་བྱོག་འགྱོ་འོང་ཟེར་སླབ་ཅི་མེན་ན་ཟེར། ཨ་ནི་མི་བདེན་པས་ག་ཟེར། ད་ཁོང་ཚ་ཁ་མ་ཚུད་པར་ང་བཅས་ཀྱི་དམག་མི་གི་གནས་འདི་ཉུང་མ་གིས་ཟིན་མ་ཚུགས་པར་ཁོང་བྱོག་ཡར་སོང་ལོ་མེན་ན་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། ད་གནམ་བྱཱར་གྱི་ཆུ་འདི་ཚུ་འུར་སྒྲ་ཆེ་ཟེར་ལགས། ཨིན་རུང་ར་གནམ་དགུན་འོང་མི་སྒང་ལས་གནམ་དགུན་གྱི་ཁྱེགས་འདི་འོང་མི་སྒང་ལས་ཆུ་ཁྱེགས་ཀྱི་ནང་ན་ལུ་གཏམས་སྡོད་པས་ཟེར། ཆུ་ཁྱེགས་ལུ་ཤོར་ཡི་ཟེར། དེ་བཟུམ་སྦེ་གནམ་སོ་ཁ་གི་རླུང་མ་འདི་གནམ་མེད་ས་མེད་ཐལ་སུབ་ཆེ་དྲགས་རླུང་མ་ལོང་མི་ཨིན་ཟེར་གནམ་སོ་ཁ། དེ་འབདཝ་ད་ལུ་དེ་ལས་ཏེ་བྱཱར་ཆར་ཆརཔ་འདི་འོང་མི་སྒང་ལས་ཐལཝ་འདི་ཚུ་ག་ར་ཡར་ལོང་མེདཔ་སྦེ་ས་ཁ་ལུ་བྱཱར་བཞག་པས་ཟེར། དེ་བཟུམ་སྦེ་དོ་རུང་ནམ་ཟླ་སྟོན་ཁ་ཟེར་བ་ཅིན་གནམ་སེར་ཁ་གི་དུས་ཚོད་འདི་ནང་ལུ་ནམ་མཁའ་གི་སྤྲིན་འདི་ཚུ་ཏེ་འཁྲིགས་འོང་མི་ཟེར་མས། གནམ་སྤུབ་ནི་གི་དོན་དག་ལུ། དེ་འབདཝ་ད་ལུ་རླུང་འབྱུང་བ་རླུང་འདི་ཚུ་འོང་མི་སྒང་ལས་གནམ་སེར་ཁ་གི་སྤྲིན་འདི་ཚུ་གཏོར་བཏང་སྟེ་གི་སྦེ་ནམ་མཁའ་ཧོ་ལྡེམ་ལྡེམ་སྦེ་བཟོ་བཞག་པས་ཟེར། དེ་བཟུམ་སྦེ་གནམ་དགུན་གྱི་ཁ་བ་དགུན་ལུ་ཁཝ་བབས་ནི་ཨིན་ཟེར་ཁཝ་ཤུགས་སྦེ་བབས་པས་ཟེར་མས། དེ་འབདཝ་ད་ལུ་གནམ་སྟོང་པའི་གི་སྦུག་ལས་ཤར་བའི་གི་ཉིམ་འདི་འོང་མི་སྒང་ལས་ཁཝ་ག་ར་ཁྱེགས་ལུ་འགྱུར་བཏང་མི་ཟེར། ཆུ་ལུ་ཤོར་བཏང་མི་ཟེར། ཨ་ནི་བཟུམ་སྦེ་ང་བཅས་གླིང་གི་སྡེ་ཚན་འདི་ཚུ་ཨམ་བཟུམ་འདི་ཚུ་གནམ་མེད་ས་མེད་ཧམ་པ་ཆེ་དྲགས་སྦེ་ང་བཅས་བ་སྟོབས་ཆེཝ་ག་ཡང་མེད་ཟེར། ང་བཅས་བ་བཙནམ་ག་ཡང་མེད་ཟེར། ཨ་ནི་སྦེ་ཧམ་པ་བཙོང་ཧང་སྒྲ་བཙོང་སྡོད་པས་ཟེར་མས། དེ་འབདཝ་ད་ལུ་ང་བཅས་ཧོར་གྱི་དམག་འདི་ཚུ་འོང་མི་སྒང་ལས་ཨམ་བྱོག་སྟེ་ཏེ་བྱོག་ཡར་སོང་ཡི་མེན་ན་ཟེར། ཨ་ནི་འདི་ད་ཁྱད་པར་ག་ནི་ཡང་མིན་འདུག་ཟེར། ད་ཨ་ནི་སྦེ་སླབ་མས་ལགས། ད་འཇིག་རྟེན་གྱི་དཔྱེ་གཏམ་ལུ་དོ་རུང་སླབ་ནི་ཡོད་ཟེར་སླབ་མས་ལགས། ཕོ་གསརཔ་ཟེར་ཕོ་གཞོནམ། གཞོནམ་འདི་ཚུ་གི་དཔུང་འདི་ཚུ་འདི་འདོམ་གང་ར་ཨིན་ཟེར་སླབ་ནི་ཡོད་ཟེར་མས། འདོམ་གང་ར་ཨིན་ཟེར། ཕོ་གསར་པའི་གི་དཔུང་འདི་འདོམ་གང་ར་ཨིན་ཟེར། རྒྱ་ཕོ་མི་མཐོང་ཟེར་ལོ་རྒྱུས་མས་ལགས། རྟ་གསར་པའི་གི་བང་འདི་ཉིནམ་གཅིག་ར་ཨིན་ཟེར། དེ་ལས་དེ་བཟུམ་སྦེ་སྨན་ཆུང་བུམོ་གི་སྨན་གསར་བཟང་འདོད་ཟེར། སྨན་ཆུང་བུམོ་གནམ་མེད་ས་མེད་བཙུན་དྲགས་སྦེ་གནམ་མེད་ས་མེད་དམ་ཚིག་གཙང་ཏོག་ཏོ་སྦེ་སྡོད་མི་འདི་ཞག་གསུམ་ར་ཨིན་ཟེར། ཨ་ནི་སྦེ་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། དེ་ལས་ཁྱི་གསརཔ་གི་རྒོད་ཀྱི་ཡུལ་ཅན་ཟེར། རོ་ཁྱི་གསརཔ་གནམ་མེད་ས་མེད་འབད་མི་འདི་ཧབ་ནི་གི་འདི་ཡུདཔ་ཐེངས་ཅིག་ར་ཨིན་ཟེར། ཨ་ནི་བཟུམ་སྦེ་དཔེ་ཨ་ནི་བཟུམ་སྦེ་གླིང་གི་དཔའ་བརྟུལ་འདི་ཚུ་གནམ་མེད་ས་མེད་རྒོད་དྲགས་ཡོད་ཟེར། གནམ་མེད་ས་མེད་དཔའ་ཡི་རྩལ་དང་དཔའ་ཡི་དཔུང་ཡོད་ཟེར་མི་འདི་གནམ་བྱཱར་ཐེངས་ཅིག་དང་དགུན་ཐེངས་ཅིག་ར་ཁོང་གིས་འགྲན་མི་ཚུགས་པས་ཟེར། ད་བྱཱར་རྫོགས་ཀྱི་སྦེ་དགུན་ལང་མི་སྒང་ལས་ཁོང་བྱོག་ཡར་སོང་ལོ་ཟེར་སླབ་པའི་ལོ་རྒྱུས་ཨིན་མས་ལགས། ད་དོ་རུང་འཇིག་རྟེན་གྱི་དཔྱེ་གཏམ་ལུ་དེ་སྦེ་སླབ་ནི་ཡོད་ཟེར་ཨིན་མས་ལགས། གནམ་སྔོན་པོ་དགུང་སྔོན་པོ་མཐོ་དྲགས་ཡོད་མི་འདི་ལུ་གཡང་ཆགས་མི་འདི་ལུ་ལགཔ་རྗེས་ཆུ་ག་དེམ་ཅིག་རིང་རུང་ར་ནམ་མཁའ་ལྷོད་མི་ཚུགས་ཟེར་སླབ་ནི་ཡོད་ཟེར། དེ་བཟུམ་སྦེ་ས་གཞི་གཏིང་ཏོག་ཏོ་ཡོད་མི་འདི་ལུ་མི་ག་དེམ་ཅིག་འཁྱིད་དགོ་ཡོད་རུང་དཔུང་ག་དེམ་ཅིག་ཡོད་ཟེར་ཅི་རུང་ར་ས་གཞི་སྤར་མི་ཚུགས་ཟེར། དེ་བཟུམ་སྦེ་རིའི་རྒྱལ་པོ་རི་རབ་རི་གི་ལྷུན་པོ་འདི་གི་འགྱིང་ཚུལ་འདི་ལུ་མི་འབྱུང་ཁུངས་ཆུང་དྲགས་མི་ང་བཅས་བཟུམ་ཅིག་སྟོབས་ནུས་པ་མེད་མི་འདི་ཚུ་གིས་ཁོ་དེ་ནང་ལས་ཕར་དེ་ལས་འགྱོ་སའི་གི་ནུས་པ་མེད་ཟེར། ང་བཅས་འབད་བ་ཅིན་ད་མི་སོ་འདི་བསོད་ནམས་མེད་མི་དང་དེ་ལས་ཏེ་མི་དེ་ལས་ཏེ་རང་དབང་མེད་མི་ནུས་པ་མེད་མི་འདི་ཚུ་གིས་རིའི་རྒྱལ་པོ་རི་རབ་ལས་ཕར་ལུ་སྐོར་ར་རྐྱབ་སྟེ་གི་སྦེ་འགྱོ་མི་ཚུགས་ཟེར། དེ་བཟུམ་སྦེ་མཐའ་ཡི་རྒྱ་མཚོ་འདི་ཚུ་གི་ཕ་མཐའ་འདི་བཅད་འགྱོ་དགོ་པ་ཅིན་གྲུ་ཆུང་ཀུ་འདི་ཚུ་དང་དེ་ལས་ཏེ་གཟན་ཆུང་ཆུང་ཀུ་འདི་ཚུ་གིས་མཐའ་ཡི་རྒྱ་མཚོ་ཕར་ཁ་ལུ་འགྱོ་མི་ཚུགས་ཟེར། ཨ་ནི་བཟུམ་སྦེ་དཔེ་ཨ་ནི་བཟུམ་སྦེ་ཧོར་གྱི་དམག་12000་ཀྱི་ཁ་གནོན་ལུ་འགྲན་ཟླ་ལུ་གླིང་གི་དཔའ་བརྟུལ་30་འདི་ཚུ་གིས་ག་ཅི་འགྲན་ཟླ་འབད་ཚུགས་ནི་ཟེར། འགྲན་ཟླ་འབད་མ་ཚུགས་ནི་འདི་གིས་ར་ཁོང་བྱོག་ཡར་སོང་ལོ་ཟེར། ང་བཅས་ཧོར་གྱི་དམག་འདི་གླིང་ལུ་མ་འོང་མི་གི་ནཱ་ས་ཆ་ནང་ར་མ་ལྷོདཔ་ལས་ར་དང་པ་ར་ཡར་ཧོར་གཡག་ལ་སེ་འོ་ཟེར་ཡོདཔ་སྨོ་ལགས། ཨ་ནི་ནང་ཨིན་མས་དམག་དང་པ་རྐྱབ་ས་འདི། ཨ་ནི་ནང་ལས་ར་དང་པ་ར་དེ་ལས་ཏེ་སྣང་ངུ་གཡུ་སྟག་འདི་ཨ་ནཱ་ལུ་ང་བཅས་ཀྱིས་སྟག་ས་བཀལ་ད་ཨིན་མེན་ན་ཟེར་སླབ་མས། ཨ་ཁུ་སྤྱི་དཔོན་གྱིས་ཟེར་སྣང་ངུ་གཡུ་སྟག་འདི། ད་དེ་ལས་ཏེ་གླིང་གི་དཔའ་བརྟུལ་དགྲ་ཁྲམ་གཞན་པའི་འདི་ཚུ་ང་བཅས་ཀྱིས་མདའ་གིས་འབའ་སྦེ་བཏེག་སྟེ་གི་སྦེ་ཁོང་གཏན་ལ་ཕབ་སྟེ་གི་སྦེ་བསྒྲལ་བཏང་ཡི་མེན་ན་ཟེར། དེ་ལས་ཏེ་འདི་གི་ཤུལ་བདའ་སྟེ་གི་སྦེ་དགའ་བདེ་ཆོས་སྐྱོང་བེར་ནག་གི་དམག་མང་ཤོས་ཅིག་ས་གི་འོག་ལུ་བཏང་ཡི་མེན་ན་ཟེར། ད་འདི་གི་ཤུལ་བདའ་སྟེ་གི་སྦེ་གླིང་གི་དཔའ་བརྟུལ་ཡོད་ན་མེད་ན་ཁོ་ཡོད་པ་ཅིན་ དེ་ལས་ཏེ་རྫོང་གཅིག་བ་དགའ་བའི་གི་རྫོང་དགུ་བ་དགའ་བའི་གི་མི། དེ་ལས་དམག་འབུམ་བདུན་བ་དགའ་བའི་གི་མི་ཨིན་ཟེར་མས། གླིང་གི་སྟག་རོང་གཟིག་འཕེན་ཟེར་མི་འདི་ཏེ་ང་བཅས་ཀྱིས་ཆུ་ནང་ལུ་བཏང་ད་ཡི་མེན་ན་ཟེར་སླབ་མས་ལགས། ད་དེ་གི་ཤུལ་ད་དེ་གི་སྦེ་རོང་ཚ་དམར་ལེབ་ཁོ་ཡང་ང་བཅས་ཀྱི་ཁ་དང་ལགཔ་ར་སྤར་མ་ཚུགས་པར་ཐག་པ་གིས་བསྡམས་ཏེ་གི་སྦེ་ཁོ་དེ་ནང་ལུ་དེ་ལས་ཏེ་སོ་ཁ་གནམ་མེད་ས་མེད་སོ་བསྡམས་ཏེ་ཟ་ཨ་ནི་སྦེ་ཁ་བསྡམས་ཏེ་གི་ངང་ལུ་ར་ཐག་པ་གིས་བསྡམས་ཏེ་གི་ར་ཁོ་ཡང་ཞགས་པའི་གི་ངང་ལུ་དྲངས་ད་ཡི་མེན་ན་ཟེར་སླབ་མས། ད་ཨ་ནི་འདི་ཚུ་ཁོང་ར་མནོ་བསམ་བཏང་ཞིནམ་ལས་ད་དེ་སྦེ་སྡོད་པ་ཅིན་ད་ཚོ་ཚུན་ཚོད་ནང་འཁོད་ལུ་གླིང་གི་དཔའ་བརྟུལ་བརྒྱད་དང་དེ་ལས་ཏེ་སྲས་གཉིས་ད་ཨ་ནི་སྦེ་དམག་ལུ་ཤོར་སོ་ཡི་ཟེར། དམག་ནང་ལུ་ཤི་སོ་ཟེར། ད་ཨ་ནི་སྦེ་སྡོད་པ་ཅིན་དོ་རུང་སྐྱེལ་ས་སྐྱེལ་ནི་ཨིན་མས་ཟེར། ཨ་ནི་སེམས་ཁར་དྲན་ཏེ་གི་སྦེ་ད་ཁོང་ར་གིས་འདྲོག་པའི་ཤུགས་ཀྱིས་སྦེ་ཁོང་ར་གི་དམག་སྒར་འདི་ཟིན་མ་ཚུགས་པར་ད་དེ་གི་སྦེ་ཏེ་དམག་སྒར་འདི་དེ་ལས་ཏེ་སྤོ་ཡར་སོ་ལོ་ཟེར། ད་ཐང་སྟོངམ་སྦེ་ད་ཨ་ནི་སྦེ་ཏེ་ལུས་སོ་ལོ་ཟེར། ད་ཁོང་ར་ཏེ་ཚ་ཁ་མ་ཚུད་དེ་འདྲོག་པའི་སྒང་ལས་བྱོག་མ་འགྱོ་བར་ཏེ་ཐབས་ར་མེད་ཟེར་སླབ་མས་ལགས། ད་གངས་ཀྱི་སེང་གེ་སེང་གེ་གཡུ་རལ་རྒྱས་པའི་གི་གདོང་ཁ་ལུ་གཅན་གཟན་འདི་ཚུ་གཞན་དང་ལྷག་པར་དུ་གཅན་གཟན་ཧམ་འདི་ཚུ་ཏེ་མ་བྱོག་པར་ཐབས་ར་མེད་ཟེར་མས། སེང་གེ་གཡུ་རལ་རྒྱས་པའི་གི་མཆེ་སྡེར་ངོམ་མི་གི་གདོང་ཁ་ལུ་བྱོག་མ་འགྱོ་བ་ཅིན་གཅན་གཟན་ཧམ་འདི་ཚུ་ཏེ་རང་གི་སྲོག་ལུ་ཐུག་པའི་གཞི་ར་ཨིན་ཟེར་སླབ་མས། ཨ་ནི་བཟུམ་སྦེ་ར་དཔེ་ཨ་ནི་བཟུམ་སྦེ་ང་བཅས་ཧོར་གྱི་དམག་གི་མདུན་ལུ་གླིང་གི་ཧོར་ར་སྡོད་མ་ཚུགས་བྱོག་ཡར་སོ་ལོ་ཟེར། དེ་བཟུམ་སྦེ་ཏེ་སྟག་སྨ་ར་འཛུམ་པའི་གི་ཚང་གི་སྒོ་ཁ་ལུ་དེ་ལས་ཏེ་ད་དེ་ལས་ཏེ་ཐིག་ལེ་གཟིག་གི་ངར་གྱི་ལམ་ལུ་རོ་ཁྱི་དང་དེ་ལས་ཏེ་སྤྱང་ཀི་འདི་ཚུ་སྐད་རྐྱབ་སྟེ་གི་སྦེ་སྡོད་ནི་གི་གོ་སྐབས་མེད་ཟེར་སླབ་མས་ལགས། ད་དེ་སྦེ་ཐོབ་ཐང་མེད་ཟེར་སླབ་མས། དེ་ལས་ཏེ་སྟག་དང་གཟིག་གི་ཚང་གི་སྒོ་ཁ་ལུ་ཟེར་སླབ་པའི་ལོ་རྒྱུས་མས། སྟག་དང་གཟིག་གི་དེ་ལས་ཚང་གི་གདོང་ཁ་ལུ་རོ་ཁྱི་སྤྱང་ཁྱི་ཧཝ་འདི་ཚུ་སྐད་རྐྱབ་སྟེ་གི་སྦེ་ཧབ་སྟེ་གི་སྦེ་ངུ་སྟེ་གི་སྦེ་སྡོད་སའི་གི་ས་གོ་མེད་ཟེར་མས། བྱོག་ར་བྱོག་ར་བྱོག་དགོ་ཟེར་སླབ་མས། ཨ་ནི་བཟུམ་སྦེ་ང་བཅས་ཧོར་གྱི་དམག་གི་དཔུང་གནམ་མེད་ས་མེད་བཙན་དྲགས་གནམ་མེད་ས་མེད་སྟོབས་ཤུགས་ནུས་པ་ཡོད་སའི་གི་གདོང་ཁ་ལུ་དེ་ལས་ཏེ་ཧོར་གྱི་ཅིག་གླིང་གི་དམག་འདི་ཚུ་དེ་ལས་ཏེ་དེ་སྦེ་སྡོད་ནི་གི་གོ་སྐབས་མེད་ཟེར་སླབ་མས། ད་ཨ་ནི་འདི་ལུ་འདི་ཚུ་ག་ར་ཧོར་གྱི་དམག་གི་གདོང་ཁ་ལུ་ད་གླིང་གི་དམག་གིས་བཏེག་མ་ཚུགས་པར་ཨ་ནི་སྦེ་བྱོག་འགྱོ་མི་འདི་ང་གནམ་ལྷ་གི་སྐུ་བསོད་ཨིན་སྨ་རེ་ཟེར། ང་ཧོར་གྱི་རྒྱལཔོ་གནམ་ལྷ་ངེ་གི་སྲོག་དང་བསོད་ནམས་དང་ངེ་གི་གཟི་བརྗིད་ཨིན་ཟེར། སྡོད་མ་ཚུགས་པར་ད་ཨ་ནི་སྐུ་བསོད་ནམས་དང་གཟི་བརྗིད་ལུ་བཟོད་མ་ཚུགས་པར་ཏེ་གླིང་འདི་ཚུ་བྱོག་ཡར་སོ་ལོ་ཟེར་མས། ཨ་ནི་འདི་ང་བཅས་ཧོར་ལུ་གཏའ་མ་སྦོམ་ཤོས་ཅིག་ཨ་ནི་ཨིན་ཟེར། གླིང་གི་དམག་འདི་ཚུ་ཧོར་གྱི་དམག་གི་གདོང་ལེན་འབད་མ་ཚུགས་པར་ད་ཟུར་ཏེ་གི་སྦེ་རང་རང་སོ་སོ་རྫོང་བཙན་བཟུང་སྡོདཔ་ཨིན་པས། ད་ཨ་ནི་འདི་ང་བཅས་ཀྱི་ཧོར་ལུ་མནོ་བསམ་བཏང་པ་ཅིན་དེ་བ་སྦོམ་མི་གི་གཏའ་མ་མེད་ཟེར། ང་བཅས་སེམས་དགའ་དགོཔ་ཅིག་ཨིན་སྨ་རེ་ཟེར་སླབ་མས། ད་ག་དེ་སྦེ་ཨིན་རུང་ར་ཉིནམ་ནངས་པ་ལས་ང་བཅས་ཀྱི་དམག་སྒར་འདི་ཕར་ཆུ་ཕར་ཁ་ལུ་སྤོ་ནི་ཨིན་ཟེར། ད་ཆུ་ཕར་ཁ་སྤོ་འབད་ཞིནམ་ད་དེ་ལས་ནཱ་ལས་མར་འགྱོ་བའི་སྒང་ལས་དེ་ལས་ཏེ་ཨ་ནི་ཆུ་འདི་བརྒལ་ཚུགས་པ་གནམ་མེད་ས་མེད་ལཱ་ཁག་ཡོད་དོ་མས་ཏེ། ད་ཨ་ནི་བརྒལ་ཕར་འགྱོ་བའི་སྒང་ལས་ཏེ་ག་དེ་སྦེ་ལུས་རུང་ར་གླིང་གི་ས་གོ་ནང་ཏེ་སྡོད་ནི་ཨིན་མས། བཀྲུམ་ནི་ཨིན་མས། ད་ཨ་ནི་འབད་ནི་འདི་གིས་ཉིནམ་ནངས་པ་ལས་ཁོང་རྫོང་བཙན་ཏོག་ཏོ་བཟུང་སྡོད་པ་ཅིན་རྫོང་འདི་ཚུ་ག་ར་འཇོག་བཙུགས་ཞིནམ་སྦེ་འཇོག་གི་སྦེ་སྡོད་ནི་ཨིན་ཟེར། སྡོད་དགོ་ཟེར། དགྱེས་དགོ་ཟེར། དེ་ལས་ཏེ་མི་གླིང་གི་མི་ཨིན་རུང་ག་ཅི་ཨིན་རུང་ག་ར་ཨ་ནི་མི་ཨིན་རུང་བསད་ནི་ཨིན་ཟེར་སླབ་མས། དེ་ལས་ང་བཅས་འབད་བ་ཅིན་ད་རྟ་དང་ནོར་ག་ཅི་ཨིན་ཟེར་ཅི་རུང་ར་དེ་ཚུ་ག་ར་བསྲེགས་ཏེ་ར་ཟ་ནི་ཨིན་ཟེར་སླབ་མས་ལགས། དེ་ལས་གླིང་དཀར་སྟོད་ཀྱི་ས་ཆ་འདི་ག་ར་ཡང་མེ་ར་བཏང་སྟེ་གི་ལྷག་འགྱོ་མེདཔ་བཟོ་ནི་ཨིན་ཟེར་མས། ཡང་ཆུ་ར་བསྐྱལ་ཏེ་གི་སྦེ་བཤལ་བཏང་ནི་ཨིན་ཟེར་སླབ་མས། ད་མདོར་བསྡུ་བ་ཅིན་བསད་ཚུགསཔ་འདི་བསད་ར་བསད་ནི་ཨིན་ཟེར་མས། བསད་མ་ཚུགས་པའི་འདི་ཚུ་འབྱུང་བ་བཞི་གི་དེ་ལས་འདི་མཆོད་པ་ཕུལ་ནི་ཨིན་ཟེར་སླབ་པའི་ལོ་རྒྱུས་མས་ལགས། ད་མི་འདི་ཚུ་འདི་སྐྱེ་ས་ཅིག་པའི་གི་མི་འདི་མགུ་ཏོ་དང་ཨོལ་ལྐོག་ཁ་ཕྱེ་སྟེ་ར་བཏང་དགོ་སྨ་རེ་ཟེར་སླབ་མས་ལགས། བསགས་པའི་གི་རྒྱུ་ནོར་མེན་མ་ཤེས་ཡོད་ཚད་ཅིག་འཕྱོག་སྟེ་གི་སྦེ་ཧོར་ལུ་འབག་ནི་ཨིན་ཟེར། ད་གླིང་འདི་ཐང་སྟོངམ་ཅ་ཐལ་ཐལ་ཅིག་རོ་གིས་གང་མི་ཅིག་ལུ་བཟོ་མ་ཚུགས་པ་ཅིན་ང་ཧོར་གྱི་རྒྱལཔོ་སྟག་ཤུ་གུར་དཀར་ང་ཧོར་རས་ཆེན་རྒྱལ་པོའི་གི་རྒྱལ་རྒྱུད་མེན་མི་གི་རྟགས་ཨིན་སྨ་རེ་ཟེར། ཁྱོད་ཧོར་གྱི་དམག་འདི་ཚུ་དམག་གི་འབུམ་ཆེན་གྱི་དཔུང་པ་ དམག་ལུ་སྟོབས་ཤུགས་ནུས་པ་མེད་པའི་གི་རྟགས་ཨིན་ཟེར། ཨ་ནི་མ་ཚུགས་པ་ཅིན་ང་ཧོར་རས་ཆེན་རྒྱལ་པོའི་གི་རྒྱུད་པ་མེན་པའི་གི་རྟགས་དང་ཁྱོད་ཧོར་གྱི་དམག་འདི་ཚུ་ལུ་དཔུང་དང་སྟོབས་དང་རྩལ་འདི་ཚུ་ནུས་པ་མེད་པའི་གི་རྟགས་ཨིན་སྨ་རེ་ཟེར། གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་བ་མེད་ཟེར། ཁྱོད་ཧོར་གྱི་དེ་ལས་ཏེ་དམག་གི་འདི་ཚུ་ལུ་སེམས་ཁར་ཨ་ནི་བཞག་ཟེར། ད་གུར་དཀར་རྒྱལཔོ་འདི་གིས་གླུ་འདི་བཏང་ཁོ་ར་གནམ་མེད་ས་མེད་དྲོད་ཕག་ཕག་སྤྲོ་སིང་སི་སྦེ་ད་ཨ་ནི་སྦེ་སྡོདཔ་ཨིན་ཟེར་མས་ལགས། ད་ཨ་ནི་གི་སྐབས་ལུ་ཤན་པ་རྨེ་རུ་རྩེ་འདི་དོ་རུང་ཉན་མ་རང་ཟེར་སླབ་མས། ཤན་པ་རྨེ་རུ་རྩེ་གིས་དོ་རུང་གུར་དཀར་རྒྱལཔོ་འདི་ལུ་ཡ་ཁོ་རེ་ཟེར་སླབ་ཟེར་མས། རྒྱལ་པོ་གུར་དཀར་ལགས་ཟེར། རྒྱལཔོ་གུར་དཀར་ནཱ་གསན་ད་ཟེར། ང་གིས་ལོ་རྒྱུས་ཅིག་སླབ་ནི་ཡོད་ཟེར། མི་ཧམ་པ་ཆེ་དྲགས་མི་ང་བཅས་བཟུམ་ཅིག་འབད་བ་ཅིན་མི་མགུ་སྐོར་ཅན་འདི་ཚུ་ཉིམ་འཛུལ་རནམ་ད་ལུ་ཉིམ་འཛུལ་རནམ་ད་ལུ་ག་ཅི་ཟེར་ན་ཅིག་མ་ཤེས། ད་ཨ་ནི་ཅིག་སླབ་པས་ལགས། ཏེ་ཏན་ཏན་ཅིག་ཧ་གོ་མ་ཚུགས། ཉིམ་འཛུལ་རནམ་ད་ལུ་བདེ་ཟེར་སླབ་དོ་བཟུམ་ཅིག་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ཧོར་གྱི་དམག་ཨ་ནེམ་ཅིག་འབུམ་གསུམ་ལང་མ་ལང་ཅིག། དེ་ལས་གུར་དཀར་རྒྱལཔོ་ཁྱོད་རའི་གི་སྲས་ཁྲི་འཛིན་གྱིས་གཙོས་པའི་གི་བ་དུར་ཤན་པ་དེ་ཅིག་ཨ་ནེམ་ཅིག་ཚུན་ཚོད་མ་ཧེ་རྩོདཔ་ཅིག་གཏན་ལ་ཕབ་བསྒྲལ་ཨ་ནི་བཏང་ད་ནི་འདི་གིས་ད་རུང་གླིང་འདི་ཚུ་ད་ཨ་ནེམ་ཅིག་གིས་བཏང་པ་ལན་ཚ་ཡི་ཟེར་རང་རང་སོ་སོ་གི་བཙན་ས་བཟུང་སྟེ་སྡོདཔ་ཨིན་པས་ཟེར་ཞུ། ཏེ་ཁྱོད་ཀྱིས་མནོ་བཟུམ་སྦེ་མེན་པས་ཟེར་ཞུ། ཏེ་ཤན་པ་རྨེ་རུ་རྩེ་འདི་གིས་དོ་རུང་དེ་ལས་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་གླུ་འདི་ཨ་ནཱ་བཞག་ད་གེ་ལགས།